ཡ་ལགས་སོ། ད་ནཱ་ལས་མར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཅེས་པའི་ནང་ཚན་ད་ད་རིས་ནཱ་ལས་མར་འབྲི་གུང་བཀའ་བརྒྱུད་ཀྱི་སྐོར་ཨིན་ལགས། ད་དེ་ཡང་འཇིག་རྟེན་གསུམ་གྱི་མགོན་པོ་འབྲི་གུང་ཆེན་པོ་ལ་བསྟོད་པ་20པ་ཟེར། ཏེ་རྗེ་གླིང་ཆེན་རས་པ་གིས་མཛད་པའི་གི་བསྟོད་པ་ནང་ལུ། ན་མོ་གུ་རུ། རྒྱལ་བ་རྣམས་དང་རྣལ་འབྱོར་དབང་ཕྱུག་ཐུགས། མཁའ་ལྟར་དག་པའི་འགྲོ་རྣམས་རྒྱལ་གྱུར་ཅིག། དཔལ་ལྡན་དེ་ཉིད་ཞབས་ལ་གུས་བཏུད་དེ། སྐྱེས་མཆོག་ཁྱོད་ལ་བདག་གིས་བསྟོད་པར་བགྱི་ཟེར། ཁྱོད་ནི་ཡེ་ནས་མངོན་པར་སངས་རྒྱས་ཤིང་། དམིགས་མེད་ཐུགས་རྗེས་མཁའ་ལྟར་ཁྱབ་པ་ཡིས། འགྲོ་དོན་མཛད་ལ་ཆོག་ཤེས་མི་མངའ་བ། དཔལ་ལྡན་སྙིང་རྗེའི་སྟོབས་ཁྱོད་ཕྱག་འཚལ་ལོ་ཟེར། ཏེ་ད་བསྟོད་པ་20པ་ལུ་ཨ་ནི་སྦེ་གསུངས་ཏེ་འདུག་ལགས། ཏེ་ད་རྗེ་གླིང་ཆེན་རས་པ་གིས་ཏེ་གནམ་མེད་ས་མེད་ཀྱི་བརྩི་བཀུར་ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོས་རྗེ་འགྲོ་མགོན་གཙང་པ་རྒྱ་རས་ཀྱིས་ཏེ་ད་དགེ་སློང་གི་སྡོམ་པ་འདི་ཚུ་ཏེ་ཁོང་ལས་གསན་ནི་གི་ཐུགས་བཞེད་གནང་། ཏེ་ཡར་འབྲི་གུང་ལུ་བྱོན་པའི་སྐབས་ལུ་ཏེ་འབྲི་གུང་སྐྱོབ་པ་རིན་པོ་ཆེ་དེའི་སྐབས་ལུ་ཐུགས་དམ་ལུ་བཞུགས་ད་དེ་གིས་སྦེ་ཏེ་སྡོམ་པ་ཞུ་ནི་གི་གོ་སྐབས་མ་ཐོབ། ཏེ་ལོག་ཡར་ལས་མར་སྦེ་ལོག་བྱོན་ཏེ་གིས་སྦེ་ཏེ་བླ་མ་ཞང་ལས་ཏེ་དགེ་སློང་གི་སྡོམ་པ་བཞེས་པའི་གི་སྐབས་སུ་ལུ་ཏེ་ཆོས་རྗེ་འབྲི་གུང་པ་གིས་ཏེ་ཡར་ལས་མར་ཏེ་ད་གཙང་པ་རྒྱ་རས་ཡར་ལུ་བྱོནམ་མཁྱེན་ཏེ་གིས་སྦེ་ལོག་སྟེ་གིས་སྦེ་ཤུལ་ཤུལ་བདའ་སྟེ་ཏེ་ད་རེས་ནངས་པ་ང་བཅས་ར་རྟེན་འབྲེལ་དབུ་ཞྭ་ཟེར་ཏེ་ཡོད་མི་འདི་ཏེ་ཆོས་རྗེ་འབྲི་གུང་པ་གིས་ཏེ་ད་རྟེན་འབྲེལ་གྱི་ཚུལ་དུ་སྦེ་གནང་གནངམ་ཨིན་ཟེར། ཏེ་ཞྭམོ་འདི་ད་ཨ་ནི་ད་རེས་ནངས་པ་རྟེན་འབྲེལ་དབུ་ཞྭ་འདི་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ད་དེ་ཚུ་གི་ལོ་རྒྱུས་ལུ་ཤུལ་ཤུལ་ལས་མར་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་རྣམ་ཐར་བཤད་པའི་སྐབས་སུ་ཐོན་འོང་། ད་ད་རེས་ནཱ་ལས་མར་སྐབས་སུ་བབ་པ་འབྲི་གུང་འཇིག་རྟེན་མགོན་པོ་ནི་ཟེར་འདུག་པ། ད་འབྲི་གུང་བཀའ་བརྒྱུད་ཟེར་བྱུང་དགོ་མི་འདི་ད་བྱང་འབྲི་གུང་ལུ་ཏེ་འཇིག་རྟེན་མགོན་པོ་གི་གདན་ས་བཏབ། ཏེ་དེ་ལས་ད་ཡོད་ཆོས་བརྒྱུད་དེ་ལུ་ཏེ་ང་བཅས་ར་འབྲི་གུང་བཀའ་བརྒྱུད་ཟེར་ད་ཨ་ནི་སྦེ་ཞུཝ་ཨིན་པས་ལགས། ད་འབྲི་གུང་འཇིག་རྟེན་མགོན་པོ་སྐྱོབ་པ་འཇིག་རྟེན་མགོན་པོ་འདི་ཏེ་ད་འཁྲུངས་ཡུལ་འབད་བ་ཅིན་ཏེ་ཡུལ་གདན་སྟོད་གཙོས་དུ་ཞེས་བྱ་བ་ཟེར་མི་འདི་ཏེ་མདོ་ཁམས་འབྲི་རྒྱུད་གདན་སྟོད་ཙོང་ཟེར་འདུག་ལ་ལུ་ཅིག་ནང་འབད་བ་ཅིན། ད་ཨ་ནི་འབདཝ་ད་ལུ་གདན་སྟོད་ཙོང་ཟེར་མི་ནང་ལུ་ཏེ་ད་རིགས་འདི་འབད་བ་ཅིན་འབྲུ་སྐྱུ་རུ་གི་གདུང་ཨིན་ཟེར། ད་ཁོང་གི་སྐྱུ་རུ་གི་གདུང་ཟེར་དེ་སྦེ་བརྩིཝ་ཨིན་པས། ཏེ་གདུང་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཏེ་ཨིན་པས་ལགས། ད་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་ཡབ་འབད་བ་ཅིན་ཏེ་རྙིང་མའི་གི་སྔགས་འཆང་ཟམ་མ་ཆད་པར་བྱོན་བྱོནམ་ཡར་ལས་མར་རྙིང་མའི་གི་སྔགས་འཆང་ཅིག་སྐྱུ་རུ་གི་གདུང་ལས་མར་རྙིང་མའི་སྔགས་འཆང་ལེ་ཤ་ཅིག་བྱོན་ནུག་པ་ལགས། ད་ཨ་ནི་འབདཝ་ད་ལུ་རྙིང་མའི་གི་སྔགས་འཆང་ཏེ་རྒྱུན་མ་ཆད་པར་ཏེ་བྱོན་མི་གི་ནང་ལས་ཡབ་རྡོ་རྗེ་ཟེར་མི་འདི་གི་སྲས། དེ་ལས་ཡུམ་འབད་བ་ཅིན་ཏེ་ནཱ་ཀུན་མཁྱེན་གྱི་ནང་ཡུམ་འདི་མ་ཚུད་པས་ལགས། ཡུམ་འབད་བ་ཅིན་མཁའ་འགྲོ་བཙུན་མ་ཞེས་བྱ་བའི་གི་སྲས་ལུ་ཏེ་འཁྲུངས་འཁྲུངསམ་ཨིན་ཟེར་མས་པ། ད་ཨ་ནི་ད་ང་བཅས་ར་རབ་བྱུང་འབད་བ་ཅིན་ད་རབ་བྱུང་གཉིས་པ་ཨིན་མས་ལགས། གནམ་ལོ་འབད་བ་ཅིན་ཆུ་ཕག། སྤྱི་ལོ་འབད་བ་ཅིན་1143གྱི་ལོ་ལུ་དེ་ལས་འཁྲུངས་འཁྲུངསམ་ཨིན་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་སྲས་སུ་འཁྲུངས་ཟེར་ད་ཀུན་མཁྱེན་གྱི་ནང་ད་མདོར་བསྡུས་སྦེ་ཨ་ནི་སྦེ་བཞག་ནུག་སྨོ་ཤིག་ལགས། ད་དབུས་གཙང་སུ་བྱོན་ཟེར་དེ་ལས་སྦེ་ཏེ་ད་འཁྲུངས་ནི་འདི་ཁམས་ལུ་འཁྲུངས་འཁྲུངསམ་ཨིན་པས། དེ་ལས་སྦེ་ཡར་དབུས་གཙང་གི་ཁ་ཐུག་ལུ་བྱོན། ད་དབུས་གཙང་ལུ་བྱོན་དགོ་མི་འདི་ཏེ་མ་པ་གཙོ་བོ་འདི་ཏེ་ད་ཁོ་ར་སྐུ་གཞོན་ནུ་གི་དུས་ལས་ར་ཏེ་ད་བློ་འདི་ཚུ་ལེགས་ཤོམ་སྦེ་མཁྱེན། ཏེ་ཐུགས་ལུ་སྙིང་རྗེ་ཆེན་པོ་ཏེ་དཔག་ཏུ་མེད་པ་ཏེ་ཡོད་མི་ཅིག་ཨིན་ཟེར་མས་ལགས། ད་ཨ་ནི་མར་ཁོ་ཁམས་ལུ་བཞུགས་བཞུགས་པ་ར་རྗེ་ཕག་མོ་གྲུ་པའི་གི་མཚན་སྙན་པ་གསན་ཏེ་གི་སྦེ་ཏེ་ད་རྗེ་ཕག་མོ་གྲུ་པ་ལུ་དཔེ་མ་སྲིད་པའི་གི་ཏེ་དད་པ་འཁྲུངས་ཏེ་གི་སྦེ་ཏེ་ཨ་ནི་སྦེ་ཡོད་མི་ཅིག། ཏེ་ཐ་ན་ཡར་ཕྱི་རུ་གི་ཟླཝ་ཤརཝ་ད་ལུ་ཡང་ཏེ་ཟླཝ་ལུ་བལྟ་སྟེ་གི་སྦེ་ཏེ་ད་ཡར་ཕུ་ཤར་མི་གི་ཟླཝ་འདི་ཏེ་ད་ང་གིས་ད་ལྟོ་ཟླཝ་འདི་མཐོང་དོ་བཟུམ་སྦེ་ཏེ་ངེ་གི་བླ་མ་འདི་ཨ་ནི་སྦེ་མཇལ་ནི་ཡོད་རུང་དགའ་ཡི་ཟེར། ད་ཨ་ནི་བཟུམ་གྱི་དད་པ་ཧེ་མ་ཞལ་མ་མཇལཝ་ལས་ར་ཏེ་རྗེ་ཕག་མོ་གྲུ་པ་ལུ་ད་ཨ་ནི་བཟུམ་གྱི་དད་པ་ཡོད་མི་གི་སློབ་མ་ཅིག་ཨིན་ཟེར་མས་པ། དེ་ལས་ཡར་ཏེ་དབུས་གཙང་གི་ཁ་ཐུག་ལུ་བྱོན་ནུག་སྨོ་ཤིག་ལགས། དབུས་གཙང་དུ་བྱོན་ཟེར། འགྲོ་མགོན་གྱི་ཞབས་དྲུང་དུ་ཕེབས་ནས་ཟླ་བ་32བསྟེན་ཟེརཝ་ད་ལུ་ཏེ་ཧ་ལམ་ལོ་གསུམ་མ་ལངམ་ཅིག་གི་ཏེ་ད་འགྲོ་མགོན་ཕག་མོ་གྲུ་པ་ཏེ་ཡུདཔ་ཅིག་དགུང་ལོ་58དེ་ཅིག་ཁར་ད་ཁོང་ཡར་ཞབས་སར་ལྷོད་འོང་ནི་མས་ལགས། ད་ཨ་ནི་སྦེ་འབད། དེ་ལས་ཏེ་ཁོང་དགུང་ལོ་25ཏེ་ད་ལངམ་ད་ལུ་དེ་ལས་ཏེ་ཆོས་རྗེ་འགྲོ་བའི་མགོན་པོ་ག་ཅི་ལོ་འགྲོ་མགོན་ཕག་མོ་གྲུ་པའི་གི་ཏེ་ཞབས་ས་ལུ་དེ་སྦེ་ལྷོད་ལྷོདཔ་ཨིན་པས་ལགས། ད་ཨ་ནི་སྦེ་འབད། དེ་ལས་ད་ཨ་ནི་གི་སྐབས་འདི་ལུ་དེ་ལས་ཏེ་བླ་མའི་གི་ཞབས་ཕྱག་མཇལ་ཟེར་ཏེ་ཁོ་ར་དགུང་ལོ་25བཞེས་པའི་སྐབས་ཨིན་པས། ཏེ་ད་རྗེ་ཕག་མོ་གྲུ་པའི་གི་ཕྱག་མཇལ་འདི་ཚུ་ཡང་དེ་ལས་ཏེ་རྟ་དང་བྱ་ད་ཨ་ནི་སྦེ་ཕུལ་ཕུལཝ་ཨིན་ཟེར། ད་ཨ་ནི་ཕུལཝ་ད་ལུ་ དེ་ལས་ཏེ་རྗེ་ཕག་མོ་གྲུ་པ་གིས་ཨ་རྟ་འདི་ང་དུད་འགྲོ་གི་འབུལ་བ་མི་ལེན་ཟེར་ཏེ་གསུངས་ཏེ་གི་སྦེ་རྟ་འདི་མ་བཞེས་པས་ཟེར་མས་ལགས། ད་ཨ་ནི་བྱ་ཡར་ཕུལ་མི་གི་ཕྱག་རྗེས་དེ་ཕྲང་ཕྲང་ར་བཀོད་དེ་གི་སྦེ་ཏེ་ཨི་ནཱ་ལུ་ཡོད་མི་གི་ཁོ་རའི་གི་སློབ་མ་དེ་ལས་ཏེ་དབུ་ཆེ་80་ཙམ་དེ་ཅིག་ཏེ་ཚོགས་ཏེ་ཡོདཔ་མས། ད་ཨ་ནི་གི་ཚོགས་པ་ལུ་མ་འཇའ་སྦེ་ཏེ་དྲངས་ཏེ་གི་སྦེ་ཏེ་དེ་སྦེ་མཛད་པའི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དེའི་ཚེ་དགེ་བསྙེན་ན་བཟའ་ར་ཐུལ་ཞེས་བྱ་བའི་དགེ་བསྙེན་ར་ཐུལ་ཅན་ཞིག་གྲགས་ཟེར། ད་ཨ་ནི་གི་སྐབས་ལུ་ཏེ་འབྲི་གུང་སྐྱོབ་པ་གནམ་མེད་ས་མེད་ཀྱི་ཉམ་ཆུང་གི་ཚུལ་སྦེ་ཏེ་ད་ཕྱི་ཁ་ལས་ཀྱི་ན་བཟའ་ཡང་ཏེ་ར་ཐུལ་ཟེར་བ་ཅིན་ར་ཡི་པགས་ཀོ་གི་ཙན་ཙན་ཨ་ནེམ་ཅིག་ཏེ་བཞེས་སྦེ་ཏེ་བཞུགས་ནི་འདི་གིས་ཏེ་ཁོ་གི་མཚན་ལུ་ཏེ་དགེ་བསྙེན་ར་ཐུལ་ཅན་ཟེར་ཏེ་ཡོངས་གྲགས་ལུ་དེ་སྦེ་འགྱོ་ཡི་ཟེར་མས། དེ་ལས་ཨ་ནི་བླ་མ་ཡང་ཏེ་ལྟ་བུ་ཁོ་ལུ་ཐུགས་མཉེས། དེ་ལས་རྗེ་ཕག་མོ་གྲུ་པ་གིས་ཏེ་ཁྱོད་ལུ་ཁྱོད་ལ་སྒོམ་ཆེན་བཟང་པོ་ཞིག་འོང་ཟེར། སྒོམ་ཆེན་ཙམ་ལ་བཟང་བ་ཞིག་འོང་ཞེས་དེའི་སྐབས་ལུ་ལུང་བསྟན་ཡི་ཟེར་མས་པ་ལགས། ད་ཁྱོད་སྒོམ་ཆེན་བཟང་པོ་ཅིག་འོང་སྨ་རེ། སྒོམ་ཆེན་ཙམ་ལུ་ཡང་ཏེ་སྒོམ་ཆེན་གཞན་དང་མ་འདྲ་བ་ཅིག་ཏེ་འོང་ཟེར་ཏེ་དེ་སྦེ་ལུང་བསྟན་ཏེ་གི་སྦེ་དེ་ལས་འགྲོ་མགོན་གཤེགས་ནས་ཨེ་ཆུང་ཕུག་པར་ཐུགས་དམ་ལ་བཞུགས་པས་གློ་བུར་དུ་སྙུན་གཞི་དྲག་པོ་ཞིག་བྱུང་ཟེར། དེ་ལས་ཆོས་རྗེ་འགྲོ་བའི་མགོན་པོ་ད་ཁོ་ཡང་འགྲོ་མགོན་ཕག་མོ་གྲུ་པའི་གི་ཞབས་སར་བཅར། ཟླཝ་32་དེ་ཅིག་ལས་མ་བཞུགས་པས། དེ་ལས་ཏེ་འགྲོ་མགོན་ཕག་མོ་གྲུ་པ་དགོངས་པ་རྫོགས་སོང་ནུག་ལགས། ཏེ་འགྲོ་མགོན་ཕག་མོ་གྲུ་པ་དགོངས་པ་རྫོགས་སྦེ་སྦེ་ཏེ་ད་འགྲོ་བའི་མགོན་པོ་གཤེགས་ཞིནམ་ལས་ཏེ་ཨེ་ཆུང་ཕུག་པ་ཟེར་མི་ནང་ལུ་བྱག་ཕུག་ནང་ལུ་ཏེ་ཐུགས་དམ་ལུ་བཞུགས་བཞུགསཔ་ཨིན་པས་ལགས། ད་མཚམས་བཅད་དེ་བཞུགས་བཞུགསཔ་ཨིན་པས། དེ་ལས་ད་རྣམ་ཐར་གཞན་ཁ་ལུ་ཨ་ནི་སྦེ་འདུག་ལགས། ག་ཅི་ལོ། ད་བྱ་འདི་བཞེས་པའི་སྒང་ལས་ཏེ་ཡར་བྱ་འདི་གང་ཡར་ཏེ་བྱ་འདི་ཏེ་དེ་ཚེ་ར་ཡར་ཕུལ་མི་འདི་ཏེ་ཕྲང་ཕྲང་རྗེ་གིས་ཏེ་བྱ་བརྐོས། དེ་ནང་ཡོད་མི་སློབ་མ་འདི་ཚུ་ལུ་ཆ་མཉམ་གནང་། ཏེ་རྗེ་ཁོ་ར་གིས་ཏེ་བྱ་འདི་ལོག་ཅི་ལོག་ཅི་རྗེ་ཕག་མོ་གྲུ་པ་གིས་ཏེ་བཞེས་འབདཝ་ད་ལུ་སྐུ་འདི་ཚུ་གཟི་བརྗིད་དང་ལྡནམ་སྦེ་བཞུགས་ཏེ་གི་སྦེ་ད་ཨ་ནི་གི་སྐབས་ལུ་རྗེ་ཕག་མོ་གྲུ་པའི་ཞལ་ལས་ཏེ་ང་དགེ་བསྙེན་ཁྱོད་ལུ་ཏེ་རེ་བ་ཆེ་ཟེར། ད་ཁྱོད་ཧེ་མ་བསྐལ་པ་དཔག་ཏུ་མེད་པའི་གི་ཏེ་གོང་ལས་ཏེ་ཁྱོད་དང་ང་འབྲེལ་བ་ཡོད་པ་མ་ཚད་ད་ང་བསྐལ་པ་དཔག་མེད་ཀྱི་རིང་ལུ་ཁྱེད་ཆ་ཁྱབ་ཀྱི་དོན་དུ་དཀའ་བ་སྤྱད་སྤྱདཔ་ཨིན་ཟེར་ད་ཨ་ནི་སྦེ་གསུངས་མི་ཨིན་ཟེར་མས། དེ་ལས་ཨ་ནི་གི་སྐབས་འདི་ལུ་ཏེ་ཆོས་རྗེ་འབྲི་གུང་པ་འདི་གནམ་མེད་ས་མེད་ཀྱི་ད་བླ་མ་ཙམ་ཅིག་མ་ཡིན་པར་བླ་མའི་གི་སློབ་མ་ཏེ་དགེ་འདུན་གྱི་སྡེ་འདི་ཚུ་ལས་གནམ་མེད་ས་མེད་ཀྱི་ཏེ་དད་པ་ཡོདཔ་ལས་བརྟེན་ཏེ་གི་སྦེ་ཏེ་ཚོགས་པ་དེ་ནང་ལུ་བཞུགས་པའི་གི་དགེ་འདུན་ཡོད་རིགས་རྣམས་ལུ་ཏེ་ཕྱག་འཚལ་དོ་མས། ད་ཨ་ནི་ཕྱག་འཚལཝ་ལས་བརྟེན་ཏེ་གི་སྦེ་དེ་ནང་ཡོད་མི་གི་ཏེ་སློབ་མ་གཞན་འདི་ཚུ་གིས་དགེ་འདུན་པ་འདི་ཚུ་གིས་ཏེ་ད་འབྲི་གུང་སྐྱོབ་པ་ལུ་ཏེ་དགེ་བསྙེན་དད་པ་ཅན་ཟེར། ཏེ་ད་ན་བཟའ་འདི་ད་ཅི་ཡར་ཞུ་དོ་བཟུམ་སྦེ་ཏེ་ན་བཟའ་ར་ཐུལ་ཅིག་བཞེས་ནི་འདི་གིས་དགེ་བསྙེན་ར་ཐུལ་ཅན་ཟེར་དེ་སྦེ་ཨིན་ཟེར། དེ་ལས་ཏེ་བླ་མ་གིས་ཏེ་ཁོ་ལུ་ཐུགས་མཉེས། དེ་ལས་བླ་མའི་གི་ཐུགས་ལུ་ཡོད་པའི་གི་གདམས་ངག་ཐམས་ཅད་གསན་ཏེ་གི་སྦེ་ཆོས་ཐམས་ཅད་ཀྱི་དེ་ཁོ་ན་ཉིད་མངོན་སུམ་དུ་གཟིགས་པའི་ཡེ་ཤེས་ཆེན་པོ་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་སྦེ་འདུག་ལགས། ད་རྣམ་ཐར་གཞན་ཁ་ལུ། ད་དེ་ལས་ག་དེ་སྦེ་འདུག་ཟེར་བ་ཅིན་ད་རྣམ་ཐར་ཕར་ཚུར་སླ་བསྲེ་ད་ཨོ་ཏོ་ཅིག་འདི་མིན་ནུག་སྨོ་ཤིག། ད་ཀུན་མཁྱེན་རིན་པོ་ཆེ་ཁོ་རའི་གི་དེ་ནང་ཡོད་མི་འདི་ར་མར་ཤར་ཤར་གསལ་བཤད་ད་གེ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་འགྲོ་མགོན་རྗེ་ཕག་མོ་གྲུ་པ་ཏེ་དགོངས་པ་རྫོགས་ཏེ་གི་སྦེ་ཏེ་ཨེ་ཆུང་ཕུག་པ་ཟེར་མི་ནང་ལུ་དེ་ལས་ཏེ་སྐྱོབ་པ་འཇིག་རྟེན་མགོན་པོ་ཐུགས་དམ་ལུ་བཞུགསཔ་ད་ལུ་གློ་བུར་དུ་ཏེ་དེ་ནང་ལུ་སྙུན་གཞི་དྲག་པོ་ཞིག་བྱུང་ཡི་ཟེར། ད་མཛེ་ནད་ཀྱི་ཏེ་ནད་ཅིག་བྱུང་སྟེ་འབདཝ་ད་ལུ་དེ་ལས་ད་ནད་འདི་གིས་ང་མི་བཏང་ནི་མས་ཟེར། ད་སྐྱོབ་པ་འཇིག་རྟེན་མགོན་པོ་ཁོ་རའི་གི་ཐུགས་ལུ་རྫ་གསེབ་ཏུ་བཞུགས་ཏེ་རོ་སུས་ཀྱང་མི་མཐོང་བ་ཞིག་བྱ་སྙམ་ནས་བྱོན་པར་ཆས་ཟེར་མས་པ་སྨོ་ཤིག། ད་ནད་གཞི་ག་མེད་གོ་མེད་ཅིག་གིས་ད་ང་བཏབ་ཆི། ད་ནད་འདི་གིས་ང་མི་བཏང་ནི་མས། ད་དེ་བ་འདི་རྫ་གསེབ་ཏུ་འགྱོ་ཞིན་ན་ཏེ་ད་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་ཏེ་ད་རི་ཁྲོད་འདི་རུ་འཆི་ནུས་ན། རྣལ་འབྱོར་བསམ་པ་རྫོགས་པ་ཡིན་ཟེར་བསམ་པ་རྫོགས་ལུགས་ཀྱི་མགུར་གསུངས་དོ་བཟུམ་སྦེ་ཨིན་མས། ཏེ་རྫ་གསེབ་ཏུ་བཞུགས་ཞིན་ན་ཏེ་ངེ་གི་རོ་འདི་ཏེ་ད་ག་གིས་མ་མཐོང་པས་ཨིན་མས། ཏེ་ད་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་ཨིན་མས། ཏེ་འབད་དགོ་པས་མནོ་སྟེ་གི་སྦེ་ཏེ་བྱོན་ནི་སྦེ་ནཱ་ལས་ཨ་ནི་ཕུག་འདི་ནང་ལས་ཏེ་བྱོན་ནི་འབདཝ་ད་ལུ་ཏེ་ཁོ་རའི་གི་ཡི་དམ་གྱི་ལྷ་སྤྱན་རས་གཟིགས་ཀྱི་སྐུ་ཅིག་ཡོདཔ་ཨིན་ཟེར་མས་པ། ད་ཨ་ནི་སྐུ་འདི་གི་ཞབས་ས་ལུ་ཏེ་ཕྱི་ཕྱག་འཚལ་འོང་ཟེར། ཏེ་ཕྱག་འཚལ་ཏེ་གི་སྦེ་ཕྱི་ཕྱག་འཚལ་བར་བྱོནམ་ད་ད་ཨ་ནི་འོག་ལས་ཏེ་ནཱ་སྐུ་གཟུགས་ལུ་ཤེད་མེད། དེ་ལས་ན་ཚ་གིས་བཏབ་སྟེ་གི་སྦེ་ཏེ་སྐུ་ཤེད་ཆུང་སྟེ་ཏེ་ག་ཕུག་སྦེ་འགྱེལ་ཏེ་ཏེ་ལུས་སོངམ་ཨིན་ཟེར་མས། ད་ཨ་ནི་ག་ཕུག་སྦེ་འགྱེལ་ཏེ་ལུས་ཏེ་གནམ་མེད་ས་མེད་ཀྱི་སྐུ་གཟུགས་ལུ་ན་ཟུག་འདི་ཚུ་བྱུངམ་ད་ལུ་ཏེ་ཕྲང་ཕྲང་རང་གི་སྡུག་བསྔལ་ལུ་མནོ་བསམ་མ་བཏང་པར་ཐུགས་རྗེ་མ་གནང་མ་ཞིནམ་ད་ཏེ་དང་པ་ར་ཏེ་ཁོ་རའི་གི་སྡུག་བསྔལ་ཁོ་ར་ལུ་བྱུང་མི་སྡུག་བསྔལ་འདི་ལུ་བསམ། དེ་གི་རིགས་འགྲེ་སྟེ་གི་སྦེ་སེམས་ཅན་ཐམས་ཅད་ཀྱི་སྡུག་བསྔལ་བསམ་ད་ལུ་ཏེ་གནམ་མེད་ས་མེད་ཀྱི་ཏེ་ཐུགས་ལུ་ཏེ་སྙིང་རྗེ་ཆེན་པོ་ཅིག་བཟོད་གླགས་མེད་པ་ཅིག་འཁྲུངས་ཏེ་གི་སྦེ་དེ་ལས་ཞག་གསུམ་དྲུག་བཞི་ཟེར་མི་འདི་ད་ཨ་ནཱ་ལས་ཡར་བཞེས་མ་ཚུགས་པར་ ཏེ་སེམས་ཅན་གྱི་སྡུག་བསྔལ་ལུ་བསམ། སྙིང་རྗེ་འཁྲུངས། སྙིང་རྗེ་འདི་གིས་རྒྱུད་བསྐུལ་ཏེ་གི་སྦེ་གནམ་མེད་ས་མེད་སྤྱན་ཆབ་ཤོར་བཤུམས་ཏེ་གི་སྦེ་ཏེ་ཨ་ནི་བཤུམས་མི་གི་སྤྱན་ཆབ་འདི་གིས་དེ་ལས་ཏེ་ས་ཐམས་ཅད་སྤྱན་ཆབ་ཀྱིས་གང་སྟེ་གི་སྦེ་ཏེ་འགྱོ་འགྱོཝ་ཨིན་ཟེར། ད་ཨ་ནི་འགྱོཝ་ལུ་ཨ་ནི་སྙིང་རྗེ་ཆེན་པོ་འདི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་ད་རྗེ་སྐྱོབ་པ་འཇིག་རྟེན་འཁོར་བའི་གི་སྐུ་གཟུགས་ལུ་ཐེབས་ཡོད་པའི་གི་ཏེ་ད་ཀླུ་ཡི་གི་གདོན་མས། ད་ཨ་ནི་ཀླུ་ཡི་གདོན་ཏེ་ད་ཁོ་དང་བཅས་པ་ཆ་མཉམ་ར་ཏེ་སྐུ་ལུས་ལས་ཏེ་ཐོན་འགྱོ་སྦེ་ཏེ་དེ་སྦེ་གཟིགས་ཅི་ཟེར། ད་ཨ་ནི་གི་སྐབས་སུ་ལུ་ཏེ་སྒོམ་རོ་གཅིག་གི་རྟོགས་པ་ཐུགས་ལུ་འཁྲུངས་འཁྲུངསམ་ཨིན་ཟེར། རྗེ་ཕག་མོ་གྲུ་པའི་གི་སློབ་མ་རོ་གཅིག་རྟོགས་པ་ཕྱེད་དང་བཞི་ཟེར་ཡོདཔ་སྨོ། ད་རོ་གཅིག་རྟོགས་པ་ཕྱེད་དང་བཞིའི་གྲས་ལས་དང་པོ་འདི་ཏེ་སྐྱོབ་པ་འཇིག་རྟེན་མགོན་པོ་ཨིན། ད་ཨ་ནི་འབདཝ་ད་ལུ་སྒོམ་རོ་གཅིག་གི་རྟོགས་པ་ཐུགས་ལུ་འཁྲུངས་ཏེ་གི་སྦེ་ད་ཨ་ནི་གི་སྐབས་སུ་ལུ་ཏེ་མགུར་མ་གསུངས་གསུངསམ་ཡོདཔ་མས་ལགས། ཞག་གསུམ་གྲོ་བཞིའི་ནངས་པ་ན། མི་ཁོ་ཡི་ལས་ངན་རང་སར་དག་ཟེར་ཅིག་གསུངས། ད་ཨ་ནཱ་ལས་མར་ད་ལེ་ཤ་གསུངས་གསུངསམ་ཡོད་འོང་ལགས། ད་ཨ་ནཱ་ལས་ཏེ་གྲུབ་པ་བརྙེས་ཏེ་གི་སྦེ་ད་ཨ་ནཱ་ལས་གྲུབ་པ་བརྙེས་པའི་གི་བསྙེན་པ་ཏེ་ད་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཡང་ཏེ་གྲུབ་པ་ཐོབ་ཆི་ནུག་གྲུབ་ཐོབ་ཨིན་མས་ཟེར་མི་གི་ཏེ་བསྙེན་པ་འུར་ལངས་ཏེ་གི་དེའི་སྐབས་སུ་ལུ་སྐྱོབ་པ་འཇིག་རྟེན་མགོན་པོ་ཟེར་མི་གི་མཚན་སྙན་གྲགས་གནམ་མེད་ས་མེད་མ་ཐོན་མས་སྨོ། དགེ་བསྙེན་དད་པ་ཅན་དགེ་བསྙེན་ར་མཐུ་ཅན་ཟེར་ཏེ་ཨ་ནི་སྦེ་བཞུགས་ཨིན་པས། ད་ཨ་ནི་གི་སྐབས་ཅིག་ལས་ཏེ་གྲུབ་པ་བརྙེས་ཏེ་གི་སྦེ་ཏེ་བསྙེན་པ་གི་འུར་ལངས། གཞན་སྟོན་མོ་བྱས་པའི་གྲལ་དབུ་ལ། སྤྱན་དྲངས་པའི་ཚེ་ཤི་ཟེར། ད་ཨ་ནི་ལས་ཏེ་ཁོ་ཨ་ཙི་ཙི་གྲུབ་ཐོབ་ཀྱི་བསྙེན་པ་དང་གྲགས་པ་འདི་ཚུ་ཐོན། དེ་ཁར་ལུ་རྟེན་དགེ་བསྙེན་སྦེ་ར་བཞུགས་འོང་ནི་མས་ལགས། ཏེ་རྟེན་དགེ་བསྙེན་སྦེ་ར་བཞུགས། ཏེ་ཚར་གཅིག་འབདཝ་ད་ལུ་གཞན་ཁ་ལས་ཕར་ཨ་ནི་སྦེ་སྟོནམ་ད་ལྟདམོ་འདི་ཚུ་སྟོན་མི་གི་ཏེ་ད་ང་བཅས་འབད་བ་ཅིན་སྐུ་མགྲོན་གྱི་གཙོ་བོ་སྦེ་ད་ཨ་ནི་སྦེ་གདན་དྲངམ་ད་ལུ་ཏེ་ད་ཐོས་པ་བསམ་གྲུབ་ཟེར་མི་འདི་གི་སྲསམོ་ནམ་མཁའ་རྒྱན་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་གིས་ཏེ་ད་འབྲི་གུང་སྐྱོབ་པ་ཡང་དབུ་ལུ་ཏེ་གུར་ལུ་བཞུགས་ཏེ་འབད་ས་ཅིག་རུང་རྟེན་དགེ་བསྙེན་ཨིན་པའི་རྒྱུ་མཚན་གྱིས་ཨ་ནི་ཏེ་སྲས་མོ་ནམ་མཁའ་རྒྱན་ཟེར་མི་འདི་གིས་ཏེ་ཁོ་གི་སྐུ་མདུན་ལུ་ཕར་ཏེ་གཟུགས་ཁ་གི་གོ་ལ་ཕུད། ཏེ་ད་སྒྱེན་མོ་སྦེ་ཕར་ཚུར་རྒྱུགཔ་ད་ལུ་ད་ཨ་ནཱ་ལས་ཏེ་སྐྱོབ་པ་འཇིག་རྟེན་མགོན་པོ་གིས་ཝའི་ད་མོ་གིས་ཨ་ནི་སྦེ་འབད་མི་འདི་ང་རྟེན་དགེ་བསྙེན་དུ་སོང་བ་ལས་བརྟེན་ཏེ་གིས་མོ་གིས་ང་ལུ་བརྙས་བཅོས་འབདཝ་ཨིན་པས། ད་ཨིན་ཅི་མིན་ཅི་ཅིག་ཀྱང་རབ་ཏུ་བྱུང་དགོ་པས་ཟེར་ཏེ་ཐུགས་བཞེད་ཨ་ནི་སྦེ་གནང་གནངམ་ཨིན་ཟེར་མས། ཅིག་ཀྱང་རབ་ཏུ་བྱུང་དགོས་འདུག་དགོངས་ནས་ད་དགུང་ལོ་35པ་ལུ་ད་དགུང་ལོ་35བཞེསཔ་ད་ལུ་ཏེ་ཕག་མོ་གྲུ་ལུ་ཕེབས། ཏེ་རྗེ་ཞང་གསུང་ཐུབ་པ་གི་ཞབས་ས་ལས་ཏེ་ད་རྗེ་ཞང་གསུང་ཐུབ་པ་གིས་མཁན་པོ་མཛད། རྩིས་ལུང་གི་སློབ་དཔོན་གནང་། བསྙེན་པ་འདུལ་བ་འཛིན་འདུལ་འཛིན་ཟེར་མི་འདི་གིས་གསང་སྟེ་སྟོན་པ་བྱས་ཏེ་གི་སྦེ་ཏེ་ཚིག་གསུམ་ཆིག་རྫོགས་སུ་བསྙེན་པར་རྫོགས་པའི་ཨིན་ཟེར། ད་དགེ་ཚུལ་དང་དགེ་བསྙེན་སྟབས་གཅིག་སྦེ་ཏེ་དེ་སྦེ་བསྙེན་པར་རྫོགས་རྫོགསཔ་ཨིན་པས་ལགས། ད་ཨ་ནི་གི་སྐབས་ལུ་མཚན་ནི་རིན་ཆེན་དཔལ་ཟེར་དེ་སྦེ་བཏགས་བཏགསཔ་ཨིན་ཟེར་མས། ད་ཨ་ནི་ལས་ཏེ་ད་གསང་སྟེ་སྟོན་པ་བསྙེན་པ་འདུལ་འཛིན་ཟེར་མི་འདི་ལས་ཏེ་འདུལ་བ་མདོ་རྩ་བ་འདི་ཚུ་ལེགས་ཤོམ་སྦེ་ཏེ་ལྷབ་སྦེ་སྦེ་ཏེ་འགྲོ་མགོན་གཤེགས་རྗེས་སུ་བླ་མ་ཞང་གི་གྲལ་ཁོངས་སུ་བཞུགས་ཟེར། ད་འགྲོ་བའི་ཆོས་རྗེ་འགྲོ་བའི་མགོན་པོ་ཕག་མོ་གྲུ་པ་ཏེ་དགོངས་པ་རྫོགས་ཚར་རྗེས་སུ་ཐ་ན་གཞན་འདི་ལུ་བླ་མ་ཞང་གིས་ཏེ་ཁོང་ལུ་བརྩི་བཀུར་འབད་དེ་གི་སྦེ་ཏེ་བླ་མ་ཞང་གི་ཏེ་གྱལ་མགོ་ལས་བཞགཔ་ཨིན་ཟེར་མས་པ། ད་ཨ་ནི་སྦེ་འབད་ཏེ་ཨ་ནི་ལས་ཏེ་ཚོགས་པ་ཨ་ཙི་རེ་ག་ཚོགས་ས་ལུ་ཕར་བྱོན་ནི་ང་བཅས་འབད་ཚོགས་དགོ་པས། ད་ཨ་ནི་སྦེ་མཛད་སྦེ་བསྔོ་བ་ཙམ་མཛད་པ་ལས་ལོ་བདུན་ཟེར་མི་འདི་ཏེ་འབྲི་གུང་སྐྱོབ་པ་ལུ་གདན་ས་ཟེར་ལོགས་སུ་ག་ནི་ཡང་མིན་འདུག་ཟེར་མས་ལགས། བསྔོ་བ་ཙམ་མཛད་པ་ལས་ལོ་བདུན་དུ་གདན་ས་མེད་ཟེར། དེ་ལས་ཆོས་རྗེ་འདིས་གདན་ས་མཛད་དེ་ལོངས་སྤྱོད་ཆུང་ཞིང་འོ་བརྒྱལ་བ་བྱུང་། དེ་ལས་ཏེ་གདན་ས་ཅིག་ཏེ་འགོ་བཙུགས། བྱང་འབྲི་གུང་ལུ་མས་སྨོ། ཏེ་གདན་ས་སྟབས་བདེ་ཅིག་འགོ་བཙུགསཔ་ད་ལུ་དེ་ལས་ཏེ་ལོངས་སྤྱོད་འདི་ཚུ་དཔལ་འབྱོར་འདི་ཚུ་ཆུང་། དེ་ལས་ཏེ་གདན་ས་ཡར་རྒྱས་བཏང་ནི་ལུ་ཏེ་གནམ་མེད་ས་མེད་ཀྱི་དཀའ་ལས་ཁག་བྱུངམ་ད་ལུ་ཏེ་རྗེ་ཕག་མོ་གྲུ་པ་ལུ་གསོལ་བ་ད་བཏབ་ཨིན་པས། ཏེ་རྗེ་ཕག་མོ་གྲུ་པ་ལུ་གསོལ་བ་བཏབ་པས། དེ་ལས་མནལ་ལམ་དུ་ཟེར་མནལ་ལམ་དུ་འགྲོ་མགོན་ཕག་མོ་གྲུ་པ་བྱོན་ཏེ་གི་སྦེ་ཏེ་ག་དེ་སྦེ་ལུང་བསྟན་ནུག་ཟེར་བ་ཅིན་ཟ་འོག་གི་བོད་རྙིང་པ་ཞིག་འདུག་པ་འདི་ཁོ་རང་ཚོ་ལ་ལྟོས་ལ་ཁྱོད་རང་དབུ་རུ་བྱང་ཕྱོགས་སུ་སོང་གསུང་བ་རྨིས། ད་ཨ་ནཱ་ལུ་རྗེ་ཕག་མོ་གྲུ་པ་གིས་མནལ་ལམ་ནང་ལུ་ཏེ་ག་དེ་སྦེ་ལུང་བསྟན་ཡི་ཟེར་བ་ཅིན་ཏེ་ད་ཟ་འོག་གི་བོད་རྙིང་པ་ཞིག་འདུག་པ་ཟེར་བ་ཅིན་གོས་ཆོད་ཀྱི་བཙན་ཟེར་མི་གི་བོད་གདོན་ཏེ་རྙིངམ་ཅིག་འདུག། ད་ཨ་ནི་ཁོང་ར་ཆ་ཁྱབ་ལུ་བྱིན་ཟེར། ཏེ་ཁྱོད་ར་ཡར་དབུ་རུ་བྱང་ཕྱོགས་ལུ་སོང་ཟེར། ཏེ་དེ་སྦེ་ཨ་ནེམ་ཅིག་རྨི་ལམ་ཅིག་མཐོང་ཅི་ཟེར་མས་པས་མནལ་ལམ་ནང་ལུ། ད་ཨ་ནི་མཐོང་གནས་འདི་སདཔ་ཅིག་ཝ་བླ་མ་གིས་ང་ལུ་ལུང་ཨ་ནེ་སྦེ་སྟོན་ཡི་མནོ་སྟེ་གི་སྦེ་གནས་སད་ཁྲལ་ཡར་བཞེངས་ཏེ་གི་སྦེ་ཏེ་ཁོ་རའི་གི་ཕྱག་ཞུ་མི་དཔོན་སློབ་ལྔ་དེ་ཅིག་གིས་རྩིས་རྐྱབ། ད་ཨ་ནེ་སྦེ་འགྱོ་སྟེ་གི་སྦེ་ཏེ་ཡར་དབུ་སྟོད་ལུ་ཏེ་བྱོན་བྱོནམ་ཨིན་ཟེར་མས་པ། བྱོན་པ་དང་ད་ཧེ་མ་མར་བཞུགས་པའི་སྐབས་མས། ད་ཧེ་མ་ཏེ་ཡར་འབྲི་གུང་ལུ་མེན་མས་མས། ཧེ་མ་མར་ཡར་འབྲི་གུང་ལུ་མ་བྱོན་མི་གི་ཧེ་མ་ད་ཨ་ཙི་ཙི་གདན་ས་ད་སྟབས་བདེ་འབད་ས་ཅིག་རུང་ལོངས་སྤྱོད་ཆུང་སྟེ་གི་འོ་བརྒྱལ་ཏེ་བཞུགས་པའི་སྐབས་ལུ་ད་འབྲི་གུང་ལུ་མ་བྱོན་མི་ཧེ་མ་འབད་བ་ཅིན་ཏེ་མར་ཕག་མོ་གྲུ་གི་མར་ཕར་ཚུར་ལས་ཕར་ཨིན་མི་འོང་སྟེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ལས་བླ་མ་གིས་ལུང་བསྟན་གནས་སད་ཁྲལ་བཞེངས་ཏེ་དཔོན་སློབ་ལྔ་དྲུག་བྱོནམ་ད་ལུ་ཏེ་དབུ་སྟོད་དུ་བྱོན་པ་དང་དབུ་སྟོད་ཟེར་མི་ནང་ལུ་བྱོནམ་ད་ལུ་ད་ཕར་གོམ་རིང་ཟེར་མི་ནང་ལུ་ཚུ་གི་གྲྭ་པ་འདི་ཚུ་གིས་ཏེ་ད་རྗེ་སྐྱོབ་པ་སྤྱན་འདྲེན་པ་འོང་ནུག་ཟེར་མས། ཨ་ནི་སྤྱན་འདྲེན་དུ་འོང་བ་དང་གཅིག་ཁར་འགྲིག་སྟེ་གི་སྦེ་ད་ཨ་ནཱ་ལས་འབྲི་གུང་ནང་ལུ་བཞུགས་དགོ་མི་འདི་ཨ་ནི་མས་ལགས། ད་འབྲི་གུང་དུ་བཞུགས་ཟེར། ད་ནཱ་འབྲི་གུང་དུ་བཞུགས་ཞིནམ་ལས་ཏེ་བསྟན་པའི་གི་རྩ་བ་དགེ་འདུན་ཨིན་པས་ཟེར། ཏེ་དགེ་འདུན་དེ་ཚུལ་ཁྲིམས་རིན་པོ་ཆེ་ལུ་རག་ལས་ཟེར། ད་ཁོ་ར་གིས་དེ་སྦེ་གཟིགས་ཏེ་གི་སྦེ་དབེན་པའི་གི་གནས་ལུ་འདུག་མི་འདི་ཚུ་ཡང་བག་ཡངས་སུ་མི་འདུག། ཚུལ་ཁྲིམས་རིན་པོ་ཆེ་གི་བསླབ་པ་ལུ་གཅེས་སྤྲས་མཛད་དགོ་ཟེར། ད་ཨ་ནི་སྦེ་མཛདཔ་ལས་བརྟེན་ཏེ་ཏེ་ད་མཚན་སྙན་པ་འདི་གིས་འཛམ་བུ་གི་གླིང་ལུ་ཁྱབ། གཞན་དུ་ལུ་རྗེ་སྟག་ལུང་ཐང་པ་གིས་ཏེ་ད་རྗེ་སྟག་ལུང་ཐང་པ་ཟེར་མི་འདི་ཏེ་ཁོ་གིས་ཧེ་མ་ལས་ཏེ་ད་རྗེ་ཕག་མོ་གྲུ་པའི་གི་ཞབས་སར་ལྷོད་པའི་གི་སློབ་མ་ཨིན་མས་སྨོ་ལགས། ད་ཨ་ནི་འབདཝ་ད་རྗེ་སྟག་ལུང་ཐང་པ་གིས་མི་རྒྱུད་མཐར་ཕྱིན་སྟག་ལུང་ཐང་པ་ཟེར་མཐར་ཕྱིན་གྱི་བུ་བཞིའི་ནང་ལས་ཏེ་རྗེ་སྟག་ལུང་ཐང་པ་གིས་ཏེ་ད་འབྲི་གུང་སྐྱོབ་པ་སྤྱན་དྲངས་ཏེ་གི་སྦེ་དེ་ལས་ཏེ་ཁོང་གཉིས་ཏེ་ད་གཅིག་གཅིག་ལུ་ཕར་ཚུར་ཏེ་ང་བཅས་ར་འབད་བ་ཅིན་ཏེ་དམ་པའི་ཆོས་ཀྱི་བགྲོ་གླེང་འདི་ཚུ་གནངམ་ད་ལུ་བླ་མའི་གདམས་ངག་ཡོད་པའི་གླེང་མོ་མཛད་ཟེར། འབྲི་གུང་སྐྱོབ་པ་གི་ངག་ལུ་ཏེ་རྗེ་ཕག་མོ་གྲུ་གི་ཞབས་ས་ལས་ཏེ་གདམས་ངག་ཨ་ནི་སྦེ་ཐོབ་ཅི་ཟེརཝ་ད་ལུ་ཏེ་ཁོ་གནམ་མེད་ས་མེད་ར་རྗེ་གི་ཞབས་ས་ལུ་ལོ་གསུམ་ཡང་མ་ལང་མས་པ་ཏེ་ཕག་མོ་གྲུ་པའི་ཞབས་ས་ལུ། ད་ཨ་ནི་འབདཝ་ད་ལུ་སྟག་ལུང་ཐང་པ་འདི་ཚུ་ཏེ་ཡུདཔ་ཅིག་ཧ་ལམ་ལོ་དྲུག་བདུན་ཅིག་ཏེ་རྗེ་ཕག་མོ་གྲུ་པའི་གི་ཞབས་སར་བཞུགས་བཞུགསཔ་འབདཝ་ད་ལུ་ད་རྗེ་སྟག་ལུང་ཐང་པ་གིས་ཏེ་འབྲི་གུང་པ་ལུ་ཞུ་ཞུཝ་ཨིན་པས་ལགས། ཁྱོད་བླ་མ་བསྟེན་ཡུན་ཐུང་ཟེར། ད་ཁྱོད་བླ་མ་བསྟེན་ནི་འདི་ཡུན་ཐུང་ར་ཐུང་སོ་ནུག་ཟེར་གསུངམ་ད་ལུ་ད་ཨ་ནཱ་ལུ་དོན་ལུ་ཏུ་རེ་མཛད་པ་ལས་ཟེར། ཏེ་དོན་ལུ་ཁོང་ར་གཉིས་ཀྱིས་ཁོ་ཕར་ཚུར་བགྲོ་གླེང་མཛདཔ་ད་ལུ་དེ་ལས་ཏེ་ད་བླ་མ་བསྟེན་ཡུན་ཐུང་རུང་མ་ཐུང་རུང་གཙོ་བོ་འདི་རྒྱུད་ལུ་རྟོགས་པ་ཤར་ནི་འདི་ཨིན་མས། ཏེ་རྟོགས་པ་འདི་ཚུ་ཏེ་རོ་གཅིག་རྟོགས་པའི་རྣལ་འབྱོར་པ་ཨིན་མས་སྨོ་ལགས། ཏེ་ད་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་ཟེར་བ་ལས་ཏེ་ང་བཅས་རྣལ་འབྱོར་བཞིའི་ནང་ལས་རོ་གཅིག་རྟོགས་པ་མངོན་དུ་གྱུར་པའི་སྒང་ལས་ཧ་ལམ་ཏེ་ཡ་ཏེ་ད་རྟོགས་པ་མཐར་ཕྱིན་ཚར་ཚརཝ་ལྷོདཔ་ཨིན་པས། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་རྗེ་སྟག་ལུང་ཐང་པ་གིས་བྱ་བུ་རམ་འདི་ཚུ་ལེ་ཤ་ཅིག་ར་གནང་གནངམ་ཨིན་པས། ཏེ་ཨིན་རུང་ཏེ་དོན་ལུ་ཏུ་རེ་མཛད་པའི་སྐབས་ལུ་ཏེ་འགྲོ་དོན་སྤྱོད་འཇུག་མེད་པར་ཏེ་ཁོ་འབྲི་གུང་པ་གིས་ཏེ་སྟག་ལུང་ཐང་པ་འདི་བླ་མ་ཡུན་རིངམོ་བསྟེན་བསྟེན་མི་ཟེར་སླབ་སྟེ་འབད་ས་ཅིག་རུང་ཐེབས་ཅིག་ག་ནི་ཡང་མིན་ནུག་ཟེར་ལོ་རྒྱུས་མས་པ། ད་དོན་ལུ་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཏེ་བྱ་བུ་རམ་གྱི་གནང་སྦྱིན་ཐུགས་རྗེས་བཟུང་ཟེར་གྱི་འགྲོ་དོན་སྤྱོད་འཇུག་མེད་པའི་གི་མགུར་མ་ཡང་ཏེ་རྗེ་འབྲི་གུང་པ་གིས་སྟག་ལུང་ཐང་པ་ལུ་ཕུལ་ལོ་རྒྱུས་མས། ད་ཨ་ནི་ལས་སྣོད་དགེ་བ་ལྷ་སྣང་ཡང་སྟོན་མོ་བཤམས་པའི་དུས། འཁོར་ལྷན་ཅིག་ཚོགས་པ་དགུ་ཁྲི་ལ། ཀུན་འདུས་པའི་གཙོ་བོ་མཉེས་མཆོད་ཡིན། ད་ཨ་ནཱ་ལུ་སྣོད་དགེ་བ་ལྷ་སྣང་པ་ཟེར་ཏེ་ང་བཅས་ར་ད་རེས་ནངས་པ་ནཱ་ཏེ་འབྲུག་ལུ་དེ་ལས་ཏེ་དགེ་བ་ལྷ་སྣང་པའི་གི་དེ་ལས་ཏེ་བརྒྱུད་པ་འདི་ཚུ་ལུ་བླ་མ་ལྷ་པ་ལྷ་པ་ཟེར་སླབ་འོང་སྨོ་ལགས། ད་ཨ་ནཱ་ལུ་ང་བཅས་ཀྱིས་ཁ་གསལ་ཅིག་ག་ཅི་རྐྱབ་དགོཔ་འདུག་ཟེར་བ་ཅིན་ད་བླ་མ་ལྷ་པ་ཟེར་མི་འདི་སྣོད་དགེ་བ་ལྷ་སྣང་པ་ཁོ་ར་མེན་ལགས། སྣོད་དགེ་བ་ལྷ་སྣང་པ་ཟེར་མི་འདི་ཏེ་བྱོན་མི་སྐབས་ལུ་དུས་རབས་12པའི་ནང་ཨིན་པས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ནཱ་ལུ་བྱོནམ་ལས་དུས་རབས་17པ་འགྱོཝ་མས། ཏེ་དུས་རབས་12ལས་13 14 15 16 17 སོགས་ལུ་ལོ་ཧ་ལམ་500དེ་ཅིག་གི་རྩིས་ཨིན་མས་བར་ན་ལུ། ད་ཨ་ནེམ་ཅིག་འབདཝ་ད་ལུ་སྣོད་དགེ་བ་ལྷ་སྣང་པ་ཟེར་མི་འདི་གནམ་མེད་ས་མེད་ཀྱི་སྐྱེས་བུ་བསམ་གྱིས་མི་ཁྱབ་པ། ཏེ་ད་ཀུན་འདུས་པའི་གཙོ་བོ་མཉེས་མཆོད་ཡིན་ཟེར། ཏེ་ད་འབྲི་གུང་སྐྱོབ་པའི་གི་སློབ་མ་ལེ་ཤ་ཡོད་པའི་གི་ནང་ནས་ཏེ་སྣོད་དགེ་བ་ལྷ་སྣང་པ་ཟེར་མི་འདི་ཚུ་ད་ལས་འགྲན་ཟླ་མེད་པའི་གི་སྐྱེས་བུ་ཏེ་དེ་སྦེ་བརྩིཝ་ཨིན་པས་ལགས། ད་ཨ་ནཱ་ལུ་ཨ་ཙི་ཅིག་སྣོད་དགེ་བ་ལྷ་སྣང་པ་གི་སྐོར་ལས་ཁོ་རའི་གི་རྣམ་ཐར་མདོར་བསྡུས་ཅིག་ཏེ་ད་ག་ཅི་ལོ་ང་མར་ཞུ་གེ་ལགས། ག་ཅི་ལོ་དེ་ནང་འདི་ད་ཀུན་མཁྱེན་རིན་པོ་ཆེ་ནང་གི་འདི་མ་གསུངས་མས་པ། ཨིན་རུང་ད་ང་བཅས་ཨ་ནི་ལྷག་པར་དུ་ཏེ་ད་རེས་ནངས་པ་ཏེ་ང་བཅས་ཀྱིས་ཧ་གོ་དགོཔ་ཅིག་གནམ་མེད་ས་མེད་ཁག་ཆེ་ལགས། ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་སྣོད་དགེ་བ་ལྷ་སྣང་པ་འདི་བླ་མ་ལྷ་པ་འདི་སྣོད་དགེ་བ་ལྷ་སྣང་པ་ལས་མར་བྱོན་བྱོནམ་ཨིན་ཟེར་གོ་ལས་སྣོད་དགེ་བ་ལྷ་སྣང་པ་འདི་ར་ཏེ་བླ་མ་ཁག་ལྔ་ཡི་གི་གྲལ་ཁར་ཨིནམ་སྦེ་བརྩི་མི་དེ་སྦེ་འདུག། ཏེ་དེ་བརྩི་དོ་འོང་ནི་མས་ལགས། ད་ཨ་ནི་འབདཝ་ད་ལུ་བར་ན་ཁོ་ལུ་ལོ་500དེ་ཅིག་འདུག། སྣོད་དགེ་བ་ལྷ་སྣང་པ་ལོ་500དེ་ཅིག་གི་ཧེ་མ་ལས་བྱོན་མི་འདི་དེ་ལས་ལོག་ཤུལ་ཤུལ་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན་མི་སྐབས་ལུ་ཁོ་བླ་མ་ཁག་ལྔ་ཡི་གྲལ་ལས་ག་དེ་སྦེ་འོང་ནི་སྨོ། ད་ཨ་ནི་འདི་ཚུ་འདི་ང་བཅས་ར་གིས་དོགས་པ་ལེགས་ཤོམ་སྦེ་ཁུངས་མ་ཆོདཔ་འདྲཝ་ཅིག་འབད་བ་ཅིན་དེ་ལས་དེ་གི་གོ་བ་ལོག་པ་གནམ་མེད་ས་མེད་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེ་ནང་ལུ་སྣོད་དགེ་བ་ལྷ་སྣང་ཡང་སྟོན་མོ་བཤམས་པའི་དུས། འཁོར་ལྷན་ཅིག་ཚོགས་པ་དགུ་ཁྲི་ཟེར་བའི་སྐབས་སུ་ལུ་ཏེ་སྣོད་དགེ་བ་ལྷ་སྣང་པ་འདི་སློབ་མའི་གི་གཙོ་བོ་ཨིན་པས། འབྲི་གུང་སྐྱོབ་པ་གི་སྣོད་སྒོར་ཆོས་གསུམ་ཟེར། ཏེ་ཙཱ་རི་གི་གནས་སྒོ་ཕྱེ་མི་ཏེ་ང་བཅས་ར་སྣོད་སྒོར་ཆོས་གསུམ་མ། ཏེ་ད་འགྲོ་མགོན་གཙང་པ་རྒྱ་རས་ད་ལ་ལུ་ཅིག་གཙང་པ་རྒྱ་རས་དང་དུས་མཉམ་སྦེ་ཏེ་བརྩི་མི་ཅིག་དང་ལ་ལུ་ཅིག་གིས་འབད་བ་ཅིན་ཏེ་སྣོད་དགེ་བ་ལྷ་སྣང་པ་དང་ཁོང་གིས་ཏེ་ཙཱ་རི་ལུ་བྱོན་གནས་སྒོ་ཕྱེ་ག་ལས་གཙང་པ་རྒྱ་རས་ཀྱིས་ཧེ་མ་ལས་ཏེ་ད་གནས་སྒོ་ཕྱེ་ཚར་ཡི་ཟེར་མི་གི་ལོ་རྒྱུས་ཅིག་ཏེ་དེ་སྦེ་ཡོད་ལགས། ཏེ་དུས་ཚོད་དང་འགྲིགཔ་ད་ལུ་ཨ་ནི་སྦེ་ཕོགཔ་མས་ཟེར། ཏེ་གང་ལྟར་ཡང་ད་སྣོད་དགེ་བ་ལྷ་སྣང་པ་ཟེར་མི་འདི་གི་སྐོར་ལས་ཟེར་མར་ཞུ་བ་ཅིན་སྣོད་དགེ་བ་ལྷ་སྣང་པ་ཟེར་མི་འདི་ང་བཅས་ར་སྣོད་ལོ་ཙཱ་བ་གི་ཏེ་ད་སྣོད་འབྱུང་པོ་ཟེར་ཡོདཔ་སྨོ། ད་ཨ་ནི་ལོ་ཡོད་རུང་ཡར་ལས་མར་ར་ལོ་ཙཱ་བ་གི་བརྒྱུད་པ་མས་ལགས། ཏེ་ད་སྣོད་ལོ་ཙཱ་བའི་བརྒྱུད་པ། དེ་ལས་སྣོད་ན་གྲགས་པ་དཔལ་ཟེར་མི་འདི་གི་སྲས་ལུ་རབ་བྱུང་འབད་བ་ཅིན་གསུམ་པའི་གི་དེ་ལས་གནམ་ལོ་ཤིང་སྤྲེལ་སྤྱི་ལོ་འབད་བ་ཅིན་1164 དུས་རབས་12པའི་གི་ཏེ་ནང་ལུ་ཨིན་པས་ལགས། ད་ཨ་ནི་གི་ལོ་ལུ་འཁྲུངས་འཁྲུངསམ་མས། ཏེ་ཁོ་ར་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་འབད་བ་ཅིན་མཚན་ནི་གཟི་བརྗིད་དཔལ་ཟེར་ཏེ་དེ་སྦེ་བཏགས་ཅི་ཨིན་ཟེར་མས་པ་ལགས། ཏེ་ཁོ་དགུང་ལོ་གཞོན་པའི་གི་དུས་ལུ་འབད་བ་ཅིན་ཏེ་ཁོ་རའི་གི་ཡབ་དེ་ཏེ་ད་ཡར་ལས་མར་ལོ་ཙཱ་བའི་བརྒྱུད་པ་འབད་ནི་དེ་གིས་ཏེ་མཁས་པ་ཨིན་དོ་མས་ལགས། ཏེ་ཡབ་ལས་ཏེ་ད་ཆོས་འདི་ཚུ་ལྷབ་སྟེ་གི་སྦེ་ཏེ་ད་ང་བཅས་ར་མདོ་མཚན་ཉིད་ཐེག་པའི་གི་སྦྱངས་པ་འདི་ཚུ་ལེགས་ཤོམ་སྦེ་མཛད་མཛདཔ་ཨིན་པས་གཉོས་རྒྱལ་བ་ལྷ་ནང་པ་དེ། དེ་ལས་ད་གཉོས་རྒྱལ་བ་ལྷ་ནང་པ་ཁོ་ར་དགུང་ལོ་ཆུང་ཀུ་ཅིག་སྦེ་བཞུགས་པ་ར་ད་ཁོ་ར་ཡར་ལས་མར་ལོ་ཙཱ་བའི་གི་བརྒྱུད་པ་འབད་ནི་དེ་གིས་དེ་ལས་ཏེ་ང་ཏེ་ད་ང་རའི་གི་ཡབ་མེས་འདི་ཚུ་བཟུམ་སྦེ་ར་ཏེ་རྒྱ་གར་ནང་ལུ་ལོ་ཙཱ་བ་ལྷབ་པར་འགྱོ་དགོ་པས་མནོ་ཡི་གི་ཏེ་རེ་བ་ཨ་ནི་སྦེ་ཡོདཔ་ཨིན་ཟེར་མས་པ་ལགས། ད་ཨ་ནི་སྦེ་ཡོད་དེ་འབདཝ་ད་ད་རྒྱ་གར་ནང་ལུ་འགྱོ་བ་དང་བཅས་པ་ལུ་ད་ལམ་ཁ་ལུ་བར་ཆད་ཞི་ནི་གི་དོན་དག་ལུ་ཏེ་ང་གིས་ཏེ་ཆོས་རྗེ་དེ་བ་ལས་ཏེ་རྒྱལ་བ་འབྲི་གུང་པ་གནམ་མེད་ས་མེད་ཀྱི་མཚན་སྙན་གྲགས་རྒྱས་ཏེ་ཡོད་པའི་གི་སྐབས་ཨིན་པས། ཏེ་ད་ཆོས་རྗེ་འབྲི་གུང་པའི་གི་ཞལ་ཅིག་མཇལ་སྦེ་སྦེ་ཏེ་ལམ་ཁ་ལུ་བར་ཆད་མི་འོང་ནི་གི་དོན་དག་ལུ་དེ་ལས་ཏེ་ཐབས་ཅིག་ཞུ་དགོ་པས་མནོ་སྟེ་གི་སྦེ་ཏེ་ད་ཆོས་རྗེ་འབྲི་གུང་པ་མཇལ་བར་བྱོན་བྱོནམ་ཨིན་མས་ལགས། འབྲི་གུང་སྐྱོབ་པ་འཇིག་རྟེན་མགོན་པོ། ད་ཨ་ནི་མཇལ་བར་བྱོནམ་ད་ལུ་ཏེ་ད་ཨ་ནི་གི་སྐབས་སུ་ལུ་ཏེ་ད་འབྲི་གུང་སྐྱོབ་པ་འཇིག་རྟེན་མགོན་པོ་འདི་མལ་གྲོ་ཟེར་མི་ནང་ལུ་བྱོནམ་ད་ལུ་ཏེ་མཇལ་ཏེ་གི་སྦེ་ཏེ་དད་པ་ཐོབ་ཐོབཔ་ཨིན་ཟེར་མས། ཞལ་མཇལཝ་ཅིག་ལུ་ད་ལ་ལུ་ཅིག་གིས་འབད་བ་ཅིན་ཞལ་མཇལ་བ་ཙམ་གྱིས་ཏེ་བླ་མ་གཉོས་ཀྱི་རྒྱུད་ལུ་ཏེ་གཉོས་ལྷ་ནང་པ་གི་རྒྱུད་ལུ་ཏེ་རྟོགས་པ་འཁྲུངས་ཏེ་གི་སྦེ་དེ་ལས་ཏེ་ད་མར་རྒྱ་གར་ནང་ལུ་མ་འགྱོ་བར་ཏེ་རྒྱ་གར་ནང་འགྱོ་རུང་ཏེ་ད་གཙོ་བོ་འདི་རང་གི་སེམས་ཀྱི་གནས་ལུགས་འདི་རྟོགས་པའི་གི་ཐབས་ཨིན། ད་དེ་ནང་ཆོས་རྗེ་འབྲི་གུང་པ་ལས་ལྷགཔ་ཅིག་ག་ཡང་མིན་ནུག་ཟེར་བླ་མའི་ཞལ་མཇལ་བ་ཙམ་ཅིག་གིས་རྟོགས་པ་འཁྲུངས་ཏེ་གི་སྦེ་དེ་ལས་ཏེ་བླ་མ་ལུ་དད་པ་ཐོབ། ཏེ་ད་རྒྱལ་བ་འབྲི་གུང་པའི་གི་སློབ་མ་ལུ་གྱུར་སོངམ་ཨིན་ཟེར་ཏེ་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་གཉོས་རྒྱལ་བ་ལྷ་ནང་པ་གི་ལོ་རྒྱུས་མདོར་བསྡུས་ཅིག་ང་གིས་ད་ལྟོ་ནཱ་ཀུན་མཁྱེན་གྱིས་ཨ་ནཱ་ལུ་ལོགས་སུ་སྦེ་ག་ནི་གསུངས་གསུངསམ་མིན་ནུག་ལགས། ད་ཨ་ནི་ནང་ལུ་ཁུངས་ཅིག་བཀལ་ཞུ་དགོ་མི་འདི་ཏེ་གཉོས་རྒྱལ་བ་ལྷ་ནང་པ་ཟེར་མི་འདི་ར་ག་དེམ་ཅིག་ཨིན་ན། ང་བཅས་ཀྱིས་ཁོ་གི་ཆེ་བ་འདི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་གཉོས་རྒྱལ་བ་ལྷ་ནང་པ་ཟེར་བ་ཅིན་ཕྲང་ཕྲང་བླ་མ་ཁག་ལྔའི་གྲས་ཨིན་མས་ལོ་ག་ཅི་ལོ་ཟེར་ཏེ་དེ་ལས་ལོག་པར་ལྟ། དེ་ལུ་བརྟེན་ཏེ་རང་གི་རྒྱུད་ལུ་ལས་ངན་གྱི་སྡིག་པ་བསགས་ནི་ཅིག་མ་གཏོགས་ཅིག་གཞན་ག་ནི་མེད་ལགས། ལོ་རྒྱུས་འདི་ཚུ་བཤད་པའི་གི་སྐབས་འདི་ལུ་དེ་ལས་དཔེར་ན་བླ་མ་གནས་རྙིང་པ་བཟུམ་ཅིག་འབད་རུང་དུས་རབས་13་14་ནང་བྱོན་བྱོནམ་ཨིན་པས། གནས་རྙིང་པ་ཁོ་ར་ཏེ་བླ་མ་ཁག་ལྔ་ཡི་གྲས་ཁར་མེན་མས་ལགས། གནས་རྙིང་པའི་གི་བརྒྱུད་འཛིན་འདི་ཚུ་གིས་ཏེ་བླ་མ་ཁག་ལྔ་ཡི་གི་གྲས་ཁར་གཏོགས་གཏོགསཔ་ཨིན་པས། དེ་དང་ཅོག་ར་འཐདཔ་སྦེ་ཏེ་ད་བླ་མ་ལྷ་པ་ཟེར་མི་འདི་ཚུ་ཡང་ཏེ་ད་གཉོས་རྒྱལ་བ་ལྷ་ནང་པ་གི་ནཱ་ལས་མར་གྱི་ཏེ་བརྒྱུད་འཛིན་གྱི་བླ་མ་ལེ་ཤ་བྱོནམ་ད་ལུ་ད་དུས་རབས་17་པའི་ནང་ལུ་ཏེ་ང་བཅས་ཧེ་མ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་ནཱ་བྱོན་མི་སྐབས་ལས་ར་ཏེ་རུང་གཉོས་རྒྱལ་བ་ལྷ་ནང་པ་གི་ཏེ་དེ་བ་ང་ད་བ་ཅིན་བླ་མ་གནས་རྙིང་པ་འདི་ནཱ་དེ་བ་ཆ་ར་མ་ཆ་ཡ། དང་པ་ར་རུང་ནཱ་ང་བཅས་འབྲུག་ལུ་ཏེ་རྒྱལ་བ་ལྷ་ནང་པའི་གི་བསྟན་པ་འབྲི་གུང་གི་བསྟན་པ་འདི་དར་དརཝ་ཨིན་པས་ལགས། ད་ཨ་ནི་གི་ཁུངས་དང་རྒྱུ་མཚན་འདི་ཚུ་ཡང་ང་བཅས་ཀྱིས་ཤེས་དགོ། དེ་ག་དེ་སྦེ་སྨོ་ཟེར་བ་ཅིན་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་འདི་ཏེ་ནཱ་ལུ་བྱོན་མི་སྒང་ལས་ཏེ་ལྷ་པ་འདི་ནཱ་གདན་ས་ཆགས་ཏེ་གི་སྦེ་ད་ལྟོ་ཕར་བདེ་ཆེན་ཕོ་བྲང་རྡོ་རྔོན་རྫོང་ལོ། དེ་བཟུམ་སྦེ་ཕར་སྤ་རོ་ལྕལ་ཁ་རྫོང་ལོ། ཨ་ནི་འདི་ཚུ་ནང་མ་གདན་ས་གནམ་མེད་ས་མེད་ཀྱི་དར་ཞིང་རྒྱས་ཏེ་ཡོད་པའི་གི་ལོ་རྒྱུས་མས། ད་ཨ་ནི་གི་སྐབས་འདི་ལུ་ད་ཁོ་གི་བརྒྱུད་འཛིན་གྱི་གཉོས་རྒྱལ་བ་ལྷ་ནང་པ་ཁོ་ར་མེན་པར་ཁོ་གི་བརྒྱུད་འཛིན་གྱི་སློབ་མ་འདི་ཚུ་གིས་དེ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོ་ལུ་ཡང་དེ་ལས་ཏེ་ཨ་ཙི་ཙི་ཧན་ཏ་འདི་ཚུ་ཚུད་དེ་ཆོས་ལུགས་ཀྱི་སྐོར་ལས་མེན་པར་ཞིནམ་ད་ང་བཅས་ར་སྲིད་ཀྱི་དབང་ཆ་གི་སྐོར་ལས་ཏེ་ད་སྟབས་བདེཝ་མ་བདེཝ་ཨ་ནི་སྦེ་ཐོན་འགྱོ་འགྱོཝ་ཨིན་ཟེར་མི་ཅིག་ཏེ་ང་བཅས་ཀྱིས་མཁྱེན་དགོ་ཟེར་ཞུ་ནི། ད་ནཱ་ལས་མར་གཉོས་རྒྱལ་བ་ལྷ་ནང་པ་ཁོ་ར་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ཨ་ནི་སྦེ་འདུག་ཟེར། དེ་ལས་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་དང་མཇལཝ་ཙམ་ཅིག་གིས་དད་པ་སྐྱེས། དེ་ལས་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་ག་དེ་སྦེ་བཀའ་གནང་ནུག་ཟེར་བ་ཅིན་ཐ་མ་རྡོ་རྗེ་ལུ་ཏེ་ཁྱོད་ཀྱིས་རབ་བྱུང་བསྙེན་རྫོགས་སྒྲུབ་ཟེར། དེ་ལས་ཨ་ནི་སྦེ་བསྙེན་པར་རྫོགས་ཞིནམ་ལས་ཏེ་དེ་ལས་ཏེ་ང་ཡི་རྩ་བར་ཤོག་ཟེར་གསུངས་གསུངསམ་ཨིན་ཟེར་མས་པ། ད་ཨ་ནི་སྦེ་དེ་ལས་ཏེ་གཉོས་རྒྱལ་བ་ལྷ་ནང་པ་ཟེར་མི་འདི་རུང་ཁོ་ར་མི་རབས་ནས་མི་རབས་གནམ་མེད་ས་མེད་ཀྱི་མི་རིགས་བཟང་པོ་ལོ་ཙཱ་བའི་བརྒྱུད་པ་ཏེ་དཔོན་ནི་བཟུམ་ཅིག་ཨིན་པས། བོད་ལུ་འབད་ས་ཅིག་རུང་ཏེ་གནམ་མེད་ས་མེད་ཀྱི་འབྱོར་པ་ཆེ་དྲགས་ཡོད་ཟེར་མས་པ། ཏེ་ད་ཡབ་གཞིས་འབྱོར་པ་ཆེ་སྟེ་འབད་ས་ཅིག་རུང་དེ་ལུ་ཐུགས་མ་ཞེན་པར་ཏེ་ཆོས་རྗེ་འབྲི་གུང་པའི་གི་བཀའ་ལྟར་དུ་སྦེ་ཏེ་ཐ་མ་རྡོ་རྗེ་ཟེར་མི་འདི་ལས་དེ་ལས་ཐ་མ་རྡོ་རྗེ་ཟེར་མི་འདི་གི་མཁན་པོ་སྦེ་སྦས་ཏེ་གི་སློབ་དཔོན་མཛད། ཏེ་ཨ་ནི་ལས་ཆིག་རྫོགས་སུ་བསྙེན་པར་རྫོགས་ཏེ་གི་སྦེ་དེ་ལས་བསྙེན་རྫོགས་ཀྱི་སྡོམ་པ་ཞུ་སྦེ་སྦེ་ཏེ་ཡར་འབྲི་གུང་ལུ་བྱོན་ཏེ་ཏེ་བླ་མའི་གི་ཞབས་ས་ལས་གདམས་པ་གསན་གསནམ་ཨིན་ཟེར། ད་ཨ་ནི་གདམས་པ་འདི་ཞུ་ཞིནམ་ལས་ཏེ་བརྩོན་འགྲུས་དྲག་པོ་གི་སྒོ་ལས་སྒོམ་ད་ལུ་ཏེ་ད་རྒྱུད་ལུ་རྟོགས་པ་ཁྱད་པར་ཅན་འདི་ཚུ་འཁྲུངས། དེ་ལས་ཁོ་རའི་གི་ཡབ་ཏེ་གྲགས་པ་དཔལ་ཟེར་མི་འདི་ད་ཧ་ལམ་དུ་གནམ་མེད་ས་མེད་ཀྱི་མི་དབང་ཆེ་དྲགས་ད་ཨ་ནི་ཅིག་ཨིན་དོ་མས། རྒྱུ་ནོར་ཡོད་མི། ད་ཨ་ནི་འདི་ཚུ་ཏེ་ད་དགོངས་པ་རྫོགས་པའི་གི་རྗེས་སུ་ལུ་དེ་ལས་ཏེ་ཁོ་གི་ནུ་གཅུང་ཅིག་ཡོདཔ་མས་པ། ད་གཉོས་ལྷ་ནང་པའི་གི་ནུ་གཅུང་། ད་ཨ་ནི་ནུ་གཅུང་འདི་ལུ་གཞན་གྱིས་ག་དེམ་ཅིག་ཏེ་བརྙས་བཅོས་འབད་ད་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ཚུ་ལུ་ཡང་ ཏེ་ཇི་མི་སྙམ་པའི་གི་ཏེ་ངང་ཐུག་སྦེ་བཞག་སྟེ་གི་འབད་བ་ཨིན་ནོ་ཅིག་ལུ་ཨ་ནི་སྦེ་འབད་དེ་ཟེར་དེ་གི་རྒྱབ་ལས་འཐེན་རོགས་དང་གཅིག་ཁར་འཐབ་རྒྱུག་སུབ་རྩིས་ཞིབ་ཕྱི་ག་ནི་མ་འབད་བར་འཇིག་རྟེན་གྱི་ཆོས་བརྒྱད་ཀྱི་ཁོངས་སུ་མ་པ་ལས་ར་མ་གཏོགས་པར་ད་ཨ་ནི་སྦེ་མཛད་མཛདཔ་ཨིན་ཟེར་སྨྱོན་པའི་རྒྱལ་བ་ལྷ་ནང་པ་འདི། ཏེ་ཨ་ནི་འབདཝ་ད་ཁོ་གང་ལའང་ཞེན་པ་མེད་པའི་གི་ད་རུང་ཆོས་པ་ངོ་མ་ཅིག་མས་པ་ཏེ། ལུས་དང་ལོངས་སྤྱོད་ཐམས་ཅད་ད་ཆོས་རྗེ་འབྲི་གུང་པ་ལུ་ཕུལ། ཆོས་རྗེ་འབྲི་གུང་པ་འབུལ་བ་གི་སྒོ་ནས་མཉེས་མི་འདི་བླ་མ་སྨྱོན་ཨིན་ཟེར་མས་པ། ཧེ་མ་ནཱ་འབྲུག་ལུ་བྱོན། འབྲུག་ལས་ཡར་ཏེ་འབུལ་ཆེན་འདི་ཚུ་ཏེ་འབྲི་གུང་གི་ཁ་ཐུག་ལུ་ཏེ་གནམ་མེད་ས་མེད་ཀྱི་འབུལ་བ་ཡར་སྒྲིག་ཕུལ་ཏེ་གི་སྦེ་དེ་ལས་ཏེ་འབྲི་གུང་གི་དགོན་པ་འདི་ད་ཧ་ལམ་ཅིག་ཡར་དཔེ་བཞག་པ་ཅིན་ང་བཅས་ར་ཡར་བདེ་ཆེན་ཕོ་བྲང་བཟུམ་ཅིག་ཁར་འབད་བ་ཅིན་ནི་མར་ལྕང་གླིང་མའི་གི་ཐང་བཟུམ་ཅིག་ལས་ར་ཏེ་མར་ལས་འབུལ་བ་གི་དོ་འདི་ཚུ་ཨ་ནི་སྦེ་གོ་རིམ་སྦེ་སྒྲིག་སྟེ་གི་སྦེ་ཏེ་ད་འབུལ་ཆེན་ལན་གསུམ་གྱི་བར་དུ་ཏེ་རྒྱལ་བ་འབྲི་གུང་པ་ལུ་ཕུལ་ཏེ་གི་སྦེ་འབུལ་བའི་སྒོ་ནས་མཉེས་པ་མཛད་མཛདཔ་ཨིན་ཟེར་བླ་མ་ཨིན་མས། ཏེ་ང་བཅས་ར་བླ་མ་མཉེས་དགོ་པ་ཅིན་ཏེ་ཞབས་ཏོག་རྣམ་པ་གསུམ། རབ་སྒྲུབ་པའི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག་གི་སྒོ་ནས་ཏེ་མཉེས་པ་གསུམ་གྱི་སྒོ་ནས་ཏེ་བླ་མ་མཉེས་དགོ་པས། ཏེ་སྨྱོན་པའི་རྒྱལ་བ་ལྷ་ནང་པ་བཟུམ་ཅིག་འབད་བ་ཅིན་རབ་སྒྲུབ་པའི་ཞབས་ཏོག་ཡང་ཞུ། འབྲིང་ལུས་ངག་གི་ཞབས་ཏོག་ཡང་ཞུ། ཐ་མ་ཟང་ཟིང་གི་སྒོ་ནས་ཀྱང་ཏེ་བླ་མ་ལུ་གནམ་མེད་ས་མེད་ཀྱི་འབུལ་བ་ཕུལ་ཏེ་གི་སྦེ་ཏེ་ཨ་ནི་སྦེ་བཀའ་བརྒྱུད་ཀྱི་བླ་མའི་གི་ནང་ལས་ང་བཅས་ར་ཏེ་ད་ཀུན་འདུས་པའི་གཙོ་བོ་སྨྱོན་ཆེན་ཨིན་ཟེར་གནམ་མེད་ས་མེད་ཀྱི་ཆ་བཞག་ས་ཅིག། ཏེ་འབྲི་གུང་གི་སྐྱོབ་པ་འཇིག་རྟེན་མགོན་པོ་ཟེར་མི་འདི་ད་ནམ་མཁའ་ལྟ་བུ་ཨིན་མས། རྒྱ་ཆེ་བ་ས་གཞི་ལྟ་བུ་ཨིན་མས། རྒྱ་ཆེ་བ་ནམ་མཁའ་ལྟ་བུ། གཏིང་ཟབ་པ་རྒྱ་མཚོ་ལྟ་བུ། ཉི་ཟླ་ལས་འོད་གསལ་བའི་གི་བླ་མ། ཐ་ན་གཞན་འདི་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་ལས་ཏེ་བླ་མ་ལུ་བཀུར་ཏེ་གི་སྦེ་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ལས་ཏེ་ང་དགེ་སློང་གི་སྡོམ་པ་ཅིག་ཞུ་ཚུགས་པ་ཅིན་ཟེར་ཆེད་དུ་སྦེ་ཏེ་ཨ་ནི་ཞབས་སར་བཅར་འབད་མི་འདི་ཚུ་ཏེ་ད་བླ་མ་བསམ་གྱིས་མི་ཁྱབ་པ་ཅིག་ཨིན་པའི་གི་རྒྱུ་མཚན་ལས་བརྟེན་ཏེ་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སློབ་མ་གི་ནང་ལས་སློབ་མའི་གི་གཙོ་བོ་སྨྱོན་རྒྱལ་བ་ལྷ་ནང་པ་ཟེར་མི་འདི་ཚུ་ཏེ་ང་བཅས་ར་དེ་ཙམ་ཅིག་གི་གང་ཟག་མེན་པ་ཅིག། ཁོ་གི་ཆེ་བ་ཅིག་ཏེ་ང་བཅས་ཀྱིས་ཤེསཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཆོས་ལུགས་ལུ་བརྟེན་ཏེ་གི་སྦེ་དེ་གི་རྒྱུ་མཚན་གནམ་མེད་ས་མེད་མ་ཤེས་པར་ཕྲང་ཕྲང་ར་བླ་མ་ཁ་ང་ཡི་གི་གྲས་ཨིན་མས་ཏེ་ཟེར། སྨྱོན་རྒྱལ་བ་ལྷ་ནང་པ་ཟེར་མི་འདི་ཨ་ནི་སྦེ་ཨིན་མས་ཟེར་ཏེ་ལོག་ལྟ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཁམས་གསུམ་སེམས་ཅན་བསད་ལས་སྡིག་ཆེ་བ། བྱང་ཆུབ་སེམས་དཔའ་རྣམས་ལ་སྐུར་པ་བཏབ། དོན་མེད་སྡིག་ཆེན་བསགས་པ་མཐོལ་ལོ་བཤགས་ཟེར། ཏེ་ནཱ་སྡིག་པ་གི་ནང་ལས་ཆེ་ཤོས་ཅིག་ཨིན་མས་ལགས། ཨ་ནི་འབད་ནི་འདི་གིས་ཏེ་དམིགས་བསལ་སྦེ་ཏེ་ཞུ་དགོ་མི་གི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི། དེ་ལས་ཏེ་ད་གནམ་མེད་ས་མེད་ཀྱི་ཏེ་བླ་མ་ལུ་ཏེ་འབུལ་ཆེན་ལེ་ཤ་ཅིག་ར་མཛད། ཏེ་ལོག་ཤུལ་ཤུལ་ཏེ་ཁོ་ར་གངས་རི་ཏི་སེ་ལུ་བྱོན། ཏེ་ཡར་གངས་རི་ཏི་སེ་ལུ་བྱོན་མི་གི་སྐབས་ལུ་ཏེ་ཕོ་བྲང་ཏི་སེ་གི་ངོ་མཚར་དག་པ་ཤེལ་གྱི་ཕོ་བྲང་ནང་ལུ་ཏེ་ད་ང་བཅས་ར་ལྷ་མང་པོ་ཅིག་གིས་ཏེ་ཞལ་གཟིགས་པའི་གི་ལོ་རྒྱུས་ཡོད་ལགས། ཏེ་མཚོ་མ་དྲོས་པ་ལུ་ཏེ་བྱོན། ཏེ་ད་མ་དྲོས་པའི་གི་གནས་བདག་འདི་ཚུ་ལུ་ཆོས་གནང་། སྒྲོལ་མ་ལ་འོ་ཟེར་མི་ནང་ལུ་ཞབས་རྗེས་བཞག། ལྷ་ལུང་ལུ་ཏེ་ད་བྱོན་ཏེ་གི་སྦེ་ད་ཁོ་རའི་གི་གདན་ས་ཡར་བོད་ལུ་འབད་བ་ཅིན་ལྷ་ལུང་ཟེར་མི་ནང་ལུ་གདན་ས་བཏབ་སྟེ་གི་སྦེ་ཨ་ནཱ་ལུ་གཉེན་སྒྲིག་བཏབ། ད་ཨ་ནཱ་ལུ་སྒྲུབ་པ་མཛདཔ་ད་ལུ་ཏེ་རྒྱལ་བ་ལྷ་ནང་པ་ཟེར་གྲགས་དགོ་མི་རྒྱུ་མཚན་འདི་ར་ཏེ་གདན་ས་གི་མཚན་བླ་མ་ལུ་ཆགས་ཏེ་གི་སྦེ་ཏེ་ལྷ་ནང་པ་ཟེར། ད་ཨ་ནི་ལས་ཁོ་གི་བརྒྱུད་འཛིན་འདི་ཚུ་ལས་ཏེ་ལྷ་པའི་གི་བརྒྱུད་པ་འབད་ལུ་བླ་མ་ལྷ་པ། ཏེ་ང་བཅས་ར་ནཱ་འབྲུག་ལུ་ཡང་ཏེ་ཨ་ནི་སྦེ་བྱུང་མི་འདི་ཨ་ནི་ཨིན་མས་ལགས། དེ་ལས་ཕྱིས་ཏེ་ང་བཅས་ར་ལོག་ཤུལ་ཤུལ་ད་ཁོ་རའི་གི་སྐུ་ཚེ་ནང་ལུ་འབད་བ་ཅིན་ཏེ་རྗེ་བཙུན་མི་ལ་གི་གནས་ལ་ཕྱི་དང་ཆུ་བ་ལུ་ཕེབས། དེ་ནང་ལུ་ཡང་སྒྲུབ་སྡེ་གི་བསྟན་པ་འདི་ཚུ་མ་བཏུབ་བཏུབ་སྦེ་སྒྲུབ་བརྒྱུད་ཀྱི་བསྟན་པ་བཙུགས། དེ་ལས་ཏེ་ཕྱག་ཞུ་སྟེ་གི་སྦེ་ཏེ་དགེ་འདུན་མ་དཔག་ཏུ་མེད་པ་ཏེ་ཕྱག་ཞུ་སྟེ་ཡོད་པའི་ལོ་རྒྱུས་མས། ཏེ་ང་བཅས་ཀྱི་དེའི་སྐབས་སུ་ནཱ་འབྲུག་རྒྱལ་ཁབ་ཟེར་མི་མིན་ནུག་ལགས། མེན་ནུག། སྤ་རོ་ཟེར་མི་ནང་ལུ་བྱོན་ནུག། ཕར་ད་ལྟོ་སྤ་རོ་བཅད་ཁ་གི་དགོན་པ། ཏེ་ད་ལས་ཨ་ནི་བཟུམ་སྦེ་བྱང་ཐང་བྱང་ལྷ་ག་ཅི་ལོ་བྱང་ལྷ་ཐང་ཕག་རི་གི་དགོན་པ་ལོ་གྱེ་རེ་དགོན་པ་ལོ་ཟེར་མི་འདི་ཚུ་བཏབ། ཏེ་ཁོ་གི་འགྲོ་དོན་གནམ་མེད་ས་མེད་རྒྱས་ཏེ་གི་སྦེ་ཏེ་ལྷོ་མོན་དབུས་གཙང་འདི་ཚུ་ནང་ཆ་མཉམ་ཁོ་གི་དགེ་འདུན་གྱི་སྡེ་གིས་ཁྱབ། དགེ་འདུན་གྱི་ཚོགས་པ་བསྐྱངས་ཏེ་གི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ཏེ་ད་ཨ་ནི་སྦེ་ཏེ་ལོག་ཤུལ་ཤུལ་ཏེ་ཆོས་རྗེ་འབྲི་གུང་པ་གིས་ཏེ་བཀའ་གནང་སྟེ་གི་སྦེ་དེ་ལས་ཏེ་ང་བཅས་ར་གཉོས་རྒྱལ་བ་ལྷ་ནང་པ་མགར་དམ་པ་ཡེ་ཤེས་ཏེ་དཔལ་ཆེན་ཆོས་འོད་ཏེ་ཁོང་གཉོས་མགར་ཆོས་གསུམ་ཟེར་སླབ་མས་ལགས། ད་ཨ་ནི་གསུམ་ལྷན་དུ་གཅིག་ཁར་སྦེ་བྱོན་ཏེ་གི་སྦེ་བརྟུལ་ཞུགས་ཀྱི་སྤྱོད་པའི་སྒོ་ལས་ཏེ་ཡེ་ཤེས་ཀྱི་རྩལ་གྱི་སྒོ་ལས་ཏེ་ཡར་ཙ་ཏི་ཏྲ་ཡི་གནས་སྒོ་འདི་ཚུ་ཕྱེ་ཡི་ལོ་རྒྱུས་ད་ཨ་ནི་སྦེ་ཡོད་ཟེར་མས་ལགས། ཏེ་གང་ལྟར་ཡང་ད་ཁོང་དགུང་ལོ་61བཞུགས་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐུ་ཚེ་གི་སྨད་ལུ་འབད་བ་ཅིན་བླ་མ་ལྷ་པ་ནཱ་ལུ་ང་བཅས་ཀྱི་ལྷོ་ལུ་བཞུགས་བཞུགསཔ་མེན་པས་ལགས། ཏེ་ཡར་སྐུ་ཚེ་གི་སྨད་ལུ་འབད་བ་ཅིན་ཏེ་ཡར་བོད་ལུ་ར་བྱོན་དབུས་སུ་བྱོན་ཏེ་གི་སྦེ་ཏེ་བྱང་ཐང་ལྷ་ཡི་གི་ལྷ་ཁང་ནང་ལུ་ཏེ་ལྷ་ཐེ་རིན་ཆེན་གླིང་ཟེར་མི་གི་གདན་ས་བཏབ། སྐལ་ལྡན་གྱི་སློབ་མ་16བཀའ་བབས་བརྒྱད་ལ་སོགས་པ་ཏེ་ད་བླ་མ་ལྷ་པའི་གི་བརྒྱུད་པ་2800དེ་ཅིག་ད་ཨ་ནི་སྦེ་བྱུང་ཡི་ཟེར། ཏེ་དགུང་ལོ་61བཞེས་པའི་གི་ཏེ་ཁོ་ར་འབད་བ་ཅིན་དགུང་ལོ་61། གནམ་ལོ་འབད་བ་ཅིན་ཤིང་སྤྲེལ། ད་སྤྱི་ལོ་འབད་བ་ཅིན་1224ལུ་ ཏེ་དགོངས་པ་རྫོགས་རྫོགསཔ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་རྗེ་སྐྱོབ་པ་འཇིག་རྟེན་མགོན་པོ་གི་ཐུགས་སྲས་ཀུན་གྱི་ནང་ལས་གཙོ་བོར་གྱུར་པ་འདི་ཏེ་ད་རྗེ་སྐྱོབ་པ་རིན་པོ་ཆེ་ཁོ་ར་གིས་ར་ཏེ་ཁོ་ར་གི་གདན་ཕྱེད་ཀ་ཏེ་མར་ཏེ་གནང་སྟེ་གི་སྦེ་ཏེ་གདན་གུ་ལུ་གཅིག་ཁར་བཞུགས་བཞུགས་པའི་ལོ་རྒྱུས་མས་ལགས། ཁོ་ར་གི་གདན་ཕྱེད་གནང་སྟེ་གི་སྦེ་དེ་ལས་ཏེ་མཛད་པའི་གི་ལོ་རྒྱུས། དེ་ལས་ཏེ་འབྲི་གུང་སྐྱོབ་པ་ཁོ་ར་གི་ཤུལ་ཤུལ་གྱི་ཏེ་ད་རྗེ་སྤྱན་སྔ་བ་ཟེར་གནམ་མེད་ས་མེད་ཀྱི་སྐད་གྲགས་ཅན་འབྲི་གུང་སྐྱོབ་པ་གི་འོག་ལས་ར་ཁོ་ཨིན་མས། ཁོ་གིས་ཏེ་ད་གཉོས་རྒྱལ་བ་ལྷ་ནང་པ་ལུ་ང་བཅས་ཀྱི་འབྲི་གུང་སྐྱོབ་པ་གི་སློབ་མ་ལེ་ཤ་ཡོད་པའི་གི་ནང་ལས་གཙོ་བོ་འདི་ཏེ་གཉོས་ཨིན་ཟེར། ཀུན་འདུས་པའི་གཙོ་བོ་གཉོས་ཆེན་ཨིན་ཟེར་ཏེ་གསུངས་ཏེ་གི་སྦེ་ཏེ་ད་ང་བཅས་ར་བླ་མ་ཞང་གིས་ཏེ་གཉོས་རྒྱལ་བ་ལྷ་ནང་པ་ཟེར་མི་འདི་ཏེ་རྒྱ་གར་གྱི་སློབ་དཔོན་ནག་པོ་པ་ཟེར་མི་འདི་གི་སྐྱེ་བ་ཨིན་ཟེར། ཁོ་རྟེན་འབྲེལ་ལུ་མངའ་བརྙེས་པའི་གི་གྲགས་པ་ཨ་ནི་སྦེ་ཡོད་ཟེར་ཨིན་མས། ད་ཨ་ནི་འདི་ཚུ་ང་བཅས་ཀྱིས་ཤེསཔ་འདྲཝ་ཅིག་འབད་བ་ཅིན་དེ་ལས་ར་ཁ་རུ་ཁ་གི་དེ་ལས་ཏེ་ང་བཅས་ར་ནཱ་སྤྱིར་བཏང་གི་ལོ་རྒྱུས་དག་མ་དག་འདི་ཚུ་གི་ཏེ་དབང་དུ་བཏང་ཨིན་མས། དེ་ལས་ཏེ་ག་ཅི་ལོ་ཨ་ནི་སྦེ་འབད་ནི་འདི་ཚུ་ཏེ་ཆོས་སྤོང་གི་ལས་ངན། ལྷག་པར་དུ་ཏེ་ད་ང་བཅས་ར་སྐྱེས་བུ་དམ་པ་འདི་ཚུ་ལུ་དོན་མེད་ཀྱི་སྐུར་པ་བཏབ་སྟེ་གི་སྦེ་རྒྱུ་མཚན་མ་ཤེས་པར་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རང་གི་རྒྱུད་ལུ་ལས་ངན་བསགས་ནི་ཅིག་དང་སྡིག་པ་བསགས་ནི་ཅིག་ཏེ་མ་གཏོགས་ཅིག་པོ་ཏེ་གཞན་ལུ་ཏེ་གནམ་མེད་ས་མེད་ཀྱི་དེ་ཚུ་ཁེ་ཕན་ག་ནི་ཡང་མིན་འདུག་མནོ་སྟེ་གི་སྦེ་ཏེ་ང་གིས་ད་ལྟོ་ནཱ་ལས་མར་གཉོས་རྒྱལ་བ་ལྷ་ནང་ཡང་སྟོན་མོ་བཤམས་པའི་དུས། འཁོར་ལྷན་ཅིག་ཚོགས་པ་དགུ་ཁྲི་ལ། ཀུན་འདུས་པའི་གཙོ་བོ་གཉོས་ཆེན་ཡིན་ཟེར་སྨོ། ཨ་ནི་རྗེ་སྤྱན་སྔ་རིན་པོ་ཆེ་གི་ད་ཕུ་བོ་ཨིན་པས་པ། འཁོར་འདུས་པའི་ཚོགས་པ་དགུ་ཁྲི་ལ་ཟེར་ད། ད་ཞལ་གྲངས་དགུ་ཁྲི་ཟེར་བ་ཅིན་ཏེ་འབུམ་ལང་མ་ལང་ཅིག་མས། སྟོང་ཕྲག་90། ད་ཨ་ནེམ་ཅིག་གི་སྦུག་ལས་ཀུན་འདུས་པའི་གཙོ་བོ་གཉོས་ཆེན་ཡིན་ཟེར་ལ། ད་གཉོས་རྒྱལ་བ་ལྷ་ནང་པ་ཟེར་མི་འདི་ག་དེམ་ཅིག་འོང་ནི་སྨོ། དེ་ལྟ་བུའི་སྐྱོབ་པ་འཕགས་པ་ཀླུ་སྒྲུབ་ཀྱི་སྤྲུལ་པ་ཡིན་ཟེར། ད་ཨ་ནི་ང་བཅས་ར་སྐྱོབ་པ་འཇིག་རྟེན་མགོན་པོ་ཟེར་མི་འདི་ཏེ་ད་འཕགས་པ་ཀླུ་སྒྲུབ་ཀྱི་སྤྲུལ་པ་ཨིན་པས། ཏེ་ཀླུ་སྒྲུབ་ཀྱི་སྤྲུལ་པ་ཨིན་མི་འདི་ཏེ་ག་དེ་སྦེ་འོང་སྨོ། ག་གིས་ཀྱིས་ངོས་འཛིན་གནང་གནངམ་སྨོ་ཟེར་བ་ཅིན་ཏེ་ཁ་ཆེ་པཎ་ཆེན་ཤཱཀྱ་ཤྲཱི་གིས་ཏེ་གནང་གནངམ་ཨིན་མས་པ། ཏེ་དེ་ག་དེ་སྦེ་བྱུང་ནུག་ཟེར་བ་ཅིན་ཁ་ཆེ་པཎ་ཆེན་ལུ་སིངྒ་ལའི་དགྲ་བཅོམ་པ་ཅིག་གིས་གསེར་གྱི་མེ་ཏོག་གསུམ་ཏེ་ཁ་ཆེ་པཎ་ཆེན་ཡར་བོད་ལུ་བྱོནམ་ད་ལུ་གསེར་གྱི་མེ་ཏོག་གསུམ་བསྐྱལ་བཏང་བཏངམ་ཨིན་ཟེར་མས། གསུམ་བསྐུར་ཡི་ཟེར། ཨ་ནི་གསེར་གྱི་མེ་ཏོག་གསུམ་པཎ་ཆེན་གྱི་ཕྱག་ལུ་ཕུལ་བཏངམ་ད་ལུ་གཅིག་འཕགས་པ་ཀླུ་སྒྲུབ་ཀྱི་སྤྲུལ་པ་ཅིག་བོད་ལུ་ཡོད། ཨ་ནི་ལུ་གཏོད། ཨ་ནི་ལུ་སྤྲོད་སྨ་རེ་ཟེར་གསུངས་ཏེ་གི་སྦེ་ཏེ་ཡར་བོད་ལུ་ལྷོདཔ་ད་ཏེ་ཁ་ཆེ་པཎ་ཆེན་གྱིས་ཏེ་ཀླུ་སྒྲུབ་ཀྱི་སྤྲུལ་པ་ག་ཨིན་ན་མནོ། ཏེ་ག་ཨིན་ན་མ་ཤེས་པས། ད་ཚར་གཅིག་འབདཝ་ད་ལུ་པཎ་ཆེན་སླེ་མོ་ཆེ་ན་བཞུགས་པ་ན་ཏེ་ད་ཁ་ཆེ་པཎ་ཆེན་ཤཱཀྱ་ཤྲཱི་ཏེ་མར་སླེ་མོ་ཆེ་ཟེར་མི་ནང་ལུ་བཞུགསཔ་ད་ལུ་ཏེ་ཨ་ནཱ་གི་སྐབས་སུ་ལུ་ཏེ་ང་བཅས་ར་བོད་ལུ་ཏེ་ད་འདུལ་བ་གི་སྡོམ་རྒྱུན་གསུམ་ཡོདཔ་ཏེ་སྨོ་ཤིག། སྟོད་འདུལ། སྨད་འདུལ། པཎ་ཆེན་ལས་བརྒྱུད་པ་ཟེར། ད་ཨ་ནི་འབདཝ་ད་ལུ་ང་བཅས་ད་རེས་ནངས་ཀྱི་ང་བཅས་ཀྱི་ནང་ལུ་ཡོད་མི་འདི་ཏེ་མ་པ་གཙོ་བོ་གཞི་ཐམས་ཅད་ཡོདཔ་སྨོ་ར་ཨིན། ཨིན་རུང་ཏེ་ང་བཅས་ནང་གི་འདི་ཏེ་ད་ད་ལྟོ་ཀུན་མཁྱེན་པདྨ་དཀར་པོ་ལས་མར་སྦེ་བརྒྱུད་མི་འདི་ཏེ་ཁ་ཆེ་པཎ་ཆེན་ཤཱཀྱ་ཤྲཱི་ལས་མར་བརྒྱུད་པའི་སྡོམ་རྒྱུན་འདི་སྦེ་བརྩིཝ་སྦེ་འདུག་པ་ཨིན་མས། ཏེ་སྨད་འདུལ་འདི་འབད་བ་ཅིན་ད་ལྟོ་ཕར་སྔ་འགྱུར་རྙིང་མའི་གི་ཕྱོགས་ལུ་ཡོད་པའི་འདི་ཚུ་སྨད་འདུལ། ད་ཨ་ནི་སྦེ་བརྩིཝ་ཨིན་པས། ཏེ་གང་ལྟར་ཡང་པཎ་ཆེན་སླེ་མོ་ཆེ་ན་བཞུགས་པའི་གི་སྐབས་ལུ་ཏེ་ད་པཎ་ཆེན་གྱི་བསྙེན་པར་རྫོགས་མི་དགེ་སློང་བསྙེན་རྫོགས་ཀྱི་སྡོམ་པ་ཞུ་མི་ཡོད་རིགས་རྣམས་ལུ་མཁན་པོ་ཟེར་སླབ་མས་སྨོ། ད་ཨ་ནི་ཚུ་ལུ་བསྙེན་རྫོགས་ཀྱི་སྡོམ་པ་གནང་ཚརཝ་ད་ལུ་ཆོས་གོས་རེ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 ་གནང་དོ་འོང་ནི་མས། པཎ་ཆེན་གྱིས་ལགས། ཏེ་ཆོས་གོས་རེ་རེ་གནང་སྟེ་གི་འབདཝ་ད་ལུ་དེ་ལས་ཨ་ནི་གི་སྐབས་སུ་ལུ་ཏེ་འབྲི་གུང་མ་འབྲི་གུང་སྐྱོབ་པ་གི་སློབ་མ་ཨིན་མས་ལགས། འབྲི་གུང་གི་ཏེ་ཁམས་བཙུན་ཏེ་ཁམས་པ་ལས་འོང་མི་གི་བཙུན་པ་དགེ་སློང་ཅིག་ཏེ་ད་པཎ་ཆེན་ལས་བསྙེན་རྫོགས་ཀྱི་སྡོམ་པ་ཏེ་ཞུ་ནི་སྦེ། ཏེ་ཁོ་ག་ཅི་སྨོ་ཟེར་བ་ཅིན་པཎ་ཆེན་ལས་བསྙེན་རྫོགས་ཀྱི་སྡོམ་པ་ཞུ་བ་ཅིན་ཆོས་གོས་རེ་གནངམ་མས་ལོ་ཟེར་ཨིན་མས། ད་ཨ་ནི་གནང་བ་ཁོ་འདི་ཆོས་གོས་ཅིག་དགོ་ནི་སྦེ་ཁོ་ཏེ་པཎ་ཆེན་ལས་བསྙེན་རྫོགས་ཀྱི་སྡོམ་པ་ཞུ་བར་འགྱོ་འགྱོཝ་ཨིན་ཟེར་མས་པ། ད་ཨ་ནི་འབྲི་གུང་ལས་འོང་མི་གི་ཁམས་པའི་བཙུན་པ་ཅིག་ཏེ་པཎ་ཆེན་གྱིས་སྡོམ་པ་གནངམ་ད་ལུ་ཆོས་གོས་རེ་གནངམ་ཨིན་མས་ཟེར། ཏེ་ད་ཨ་ནི་སྦེ་ཆོས་གོས་ལུ་བལྟ་སྟེ་བསྙེན་རྫོགས་ཞུཝ་ད་ལུ་ཏེ་དེའི་སྐབས་ལུ་ཁོ་ཨ་ཙི་ཙི་ཏེ་ད་ཁ་རྗེ་མི་འོང་ནི་མས། ཁམས་པའི་བཙུན་པ་འདི་འབྲི་གུང་གི་བཙུན་པ་འདི། དེ་ལས་པཎ་ཆེན་གྱི་ཕྱག་ལུ་ཏེ་ཆོས་གོས་རྫོགས་སྦེ་སྦེ་དེ་ལས་ཏེ་ཨ་ནི་ཁམས་བཙུན་འདི་ལུ་བསྙེན་རྫོགས་ཀྱི་སྡོམ་པ་གནང་རུང་ཆོས་གོས་མ་གནངམ་མས་པ་ཏེ། ཏེ་མ་གནང་མི་འདི་ཆོས་གོས་དེའི་སྐབས་སུ་ལུ་ཚར་གཅིག་རྫོགས་སོང་ནི་མས། དེ་ལས་ཁོ་གིས་ཨུ་ཚུགས་རྐྱབ་སྟེ་ཁམས་པའི་བཙུན་པ་འདི་གིས་པཎ་ཆེན་ཁོ་རའི་གི་སྐུ་ཆོས་གོས་བཤེད་དེ་གི་སྦེ་ད་ཁྱོད་རའི་གི་ཆོས་གོས་འདི་ཨིན་རུང་ང་ཞུ་དགོ་ཟེར། ཏེ་ཁྱོད་ག་ལུ་ཡང་ཏེ་བསྙེན་རྫོགས་ཀྱི་སྡོམ་པ་གནང་ཞིནམ་ཏེ་ཆོས་གོས་རེ་རེ་གནང་མི་ང་ལུ་མིན་ནུག་ཟེར། ཏེ་པཎ་ཆེན་གྱིས་ད་ནཱ་ཆོས་གོས་མིན་ནུག་རྫོགས་སོང་ནུག་ཟེརཝ་ད་ལུ་ཏེ་དེ་འབད་བ་ཅིན་ཁྱོད་རའི་ཆོས་གོས་འདི་ཞུ་དགོ་ཟེར། པཎ་ཆེན་གྱིས་ཆོས་གོས་གུ་བཤེད་དེ་འབདཝ་ད་ལུ་ཏེ་ད་པཎ་ཆེན་གྱི་ཕྱག་ཞུ་མི་ཕྱག་གཡོག་འདི་ཚུ་གནམ་མེད་ས་མེད་ཙིགཔ་ཟ་ཞུ། ཨ་ནི་ཁམས་བཙུན་གྱི་གྲྭ་པ་འདི་ཁོ་ར་ཨ་མི་གོ་མི་ཅིག་མས་ཏེ་ཟེར། མཐོ་མི་ཚད་མི་ཅིག་མས་ཟེར། པཎ་ཆེན་གྱི་ཆོས་གོས་ཁོ་དགོ་ཟེར་འབདཝ་མས་ཟེར། དེ་ལས་ཏེ་འབུ་བཙུགས་བརྡུང་། དེ་ལས་ཁོ་གི་ཁ་དང་སྣ་ལས་མར་ཁྲག་ལེ་ཤ་ཤོར་སྦེ་སྦེ་དེ་ལས་ཨ་ནི་སྦེ་ཡར་སོ་ནུག་པ་ཏེ། ད་ཨ་ནི་སྦེ་འགྱོཝ་ད་ལུ་ཏེ་ཁ་ཆེ་པཎ་ཆེན་ཏེ་ཐུགས་དམ་ལྟ་བུ་ན་བུ་ཐུགས་དམ་འདི་སྒྲོལ་དཀར་ཨིན་དོ་མས། ཁ་ཆེ་པཎ་ཆེན་ལས་བརྒྱུད་པའི་གི་སྒྲོལ་དཀར་གྱི་དབང་འདི་ཚུ་ཡང་ཡོདཔ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཁ་ཆེ་པཎ་ཆེན་ཐུགས་དམ་མཛད་པའི་ཟེར་ནང་ལུ་སྤྱིར་བཏང་ང་བཅས་ར་སྒྲོལ་དཀར་འདི་རྟག་བུ་ན་བུ་མངོན་སུམ་སྦེ་བྱོན་དོ་ཨིན་པས། རྟག་བུ་ན་བུ་མངོན་སུམ་སྦེ་བྱོནམ་ད་ལུ་དེ་ལས་ཨ་ནི་གི་ལོ་རྒྱུས་ཅིག་ང་བཅས་ར་ད་ད་ལས་ཕར་ལོ་རྒྱུས་གཞན་ཁར་འགྱོ་ནི་སྦེ་བཞག་གེ་བཞག་གེ་འདུག་སྨ་རེ། ད་སྒྲོལ་དཀར་མངོན་སུམ་དུ་བྱོནམ་ད་ལུ་ད་ཨ་ནི་ཁམས་ཚན་འདི་ལུ་ཆོས་སྒོ་མ་གནང་མི་གི་རྐྱེན་གྱིས་ཏེ་ཕྱག་ཞུ་མི་ཚུ་གིས་ཁམས་ཚན་འདི་བརྡུངས། འབྲི་གུང་གི་གྲྭ་པ་འདི། དེ་ལས་ཁོ་གི་ཁ་དང་སྣ་ལས་ཁྲག་ཐོན་འབད་ཞིནམ་ལས་ཏེ་པཎ་ཆེན་གྱིས་ཐུགས་དམ་སྒྲོལ་དཀར་འདི་གནང་མི་སྐབས་སུ་ལུ་དེ་ལས་ཞག་བདུན་ཟེར་མི་འདི་སྒྲོལ་དཀར་མ་པ་ལས་བྱོན་མ་བཏུབ་ཟེར་མས་པ་ཏེ། ཏེ་ཞག་བདུན་མ་བྱོནམ་ད་ལུ་དེ་ལས་ལོག་ཆོས་ཀྱི་བཤགས་པ་འབད་དེ་བཤགས་པ་ཕུལ་བ་ཡི་ད་ག་ཅི་ཟེར་མི་འདི་འབད་འབད་ན་མནོ། ཏེ་གསོལ་བ་བཏབ་འབདཝ་ད་ལུ་ཞག་བདུན་གྱི་རྒྱབ་ཁ་ལས་ཏེ་སྒྲོལ་དཀར་བྱོན་ཏེ་སོང་མས། ཏེ་བྱོནམ་ད་ལུ་དེ་ཁོ་ལས་རྒྱབ་སྒོར་ཏེ་ཨིན་མས་ལོ། ཞལ་སྒོར་ཏེ་མེན་པར་སྐུ་རྒྱབ་གཏད་དེ་གི་སྦེ་བྱོནམ་ད་ལུ་དེ་ལས་ཏེ་འཕགས་པ་ཏེ་དེ་ལས་པཎ་ཆེན་ཤཱཀྱ་ཁ་ཆེ་པཎ་ཆེན་གྱིས་ཞུ་ཞུཝ་ཨིན་པས་ལགས། འཕགས་མ་ཟེར་ཏེ་རྗེ་བཙུན་མ་ལུ་སྒྲོལ་མ་སྒྲོལ་དཀར་ལུ་བདག་གིས་ཅི་ནོངས་ཟེར་ཝའི་ད་ང་གིས་ག་ཅི་འཛོལ་སོང་སྨོ་ཟེར། ད་ཧེ་མ་ད་ཉིནམ་བདུན་ཟེར་མི་འདི་བྱོན་མ་བཏུབ། ད་ད་རེས་བྱོནམ་ད་ཡང་ཏེ་རྒྱབ་སྒོར་ཏེ་ཨིན་པས། ང་ལུ་ཞལ་མི་སྟོན་མས་ཟེརཝ་ད་ཏེ་ད་ཨ་ནི་བ་སྒྲོལ་མ་གིས་ཏེ་ཁོ་ལུ་གསུངམ་མས་ཟེར་མས། ཁ་ཆེ་པཎ་ཆེན་ལུ་ཁྱོད་ཀྱིས་ཏེ་ཁྱེད་དཔོན་སློབ་ཆ་ཁྱབ་ཀྱིས་སློབ་དཔོན་ཀླུ་སྒྲུབ་ཀྱི་སློབ་མ་འདི་བརྡུངས་ཏེ་གི་སྦེ་གནམ་མེད་ས་མེད་སྡིག་པ་བསགས་ད་ཡི་ཟེར་གསུངས་ཡི་ཟེར་མས། དེ་ལས་ཏེ་དེ་མི་དྲན་ཞུས་པས་ཟེར། དེ་ལས་ཝ་ཏེ་ཝ་ང་བཅས་ཀྱིས་ད་སློབ་དཔོན་ཀླུ་སྒྲུབ་ཀྱི་སློབ་མ་བརྡུང་མི་གི་ཏེ་དེ་མེན་ང་བཅས་ར་མིན་ནུག། ག་དེ་སྦེ་ཨིན་ན་སྨོ་ལགས་ཟེར་ཏེ་ཞུཝ་ད་ལུ་ཏེ་རྗེ་བཙུན་སྒྲོལ་མ་གིས་ཏེ་གསུངམ་ཨིན་མས་ཟེར་མས། ཁ་ཙ་ཁ་ཉིནམ་ཏེ་ཁ་དང་སྣ་ལས་ཁྲག་ཤོར་ཤོར་བརྡུང་མི་འདི་ཏེ་ཨ་ནི་ཀླུ་སྒྲུབ་ཀྱི་སློབ་མ་ཨིན་ཟེར། ཝའི་ཏེ་ཨིན་ན་དེ་འབད་བ་ཅིན་ད་དེ་གི་སྡིག་པ་སྦྱང་ནི་གི་དོན་དག་ལུ་ག་ཅི་འབད་དགོ་ག་ཟེར། ཏེ་སྡིག་བཤགས་ཏེ་ག་ཅི་འབད་དགོ་ག་ཟེར་འབདཝ་ད་ལུ་ཏེ་རབ་ཏུ་བྱུང་བ་ལུ་ཏེ་ང་བཅས་ར་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཡང་ཏེ་ཉིནམ་རེ་རེ་ལུ་ཉིནམ་རེ་ལུ་ཚར་ཚར་ཏེ་བདུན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 ་བཏབ་དགོ་མི་འདི་ཨ་ནི་རྗེ་བཙུན་སྒྲོལ་མ་གིས་ཏེ་ད་ག་ཅི་ན་ཅིག་འབད་གི་སྡིག་པ་སྦྱང་ནི་གི་ཆེད་དུ་ལུ་དེ་ལས་ཨ་ནི་སྦེ་ལུང་བསྟན་བསྟན་འབད་དེ་འབདཝ་མས། ཨ་ནི་བཟུམ་སྦེ་ར་མས་པ། ད་ཨ་ནི་འབདཝ་ད་ལུ་ད་ང་ཨ་ནི་སྡིག་པ་སྦྱང་ནི་གི་དོན་དག་ལུ་ད་ཀླུ་སྒྲུབ་ཀྱི་སློབ་མ་བརྡུང་བརྡུང་མི་གི་སྡིག་པ་ཅིག་འདུག་པ་ཏེ། ཨ་ནི་གི་སྡིག་པ་དག་ནི་གི་དོན་དག་ལུ་ད་ག་ཅི་དྲག་ག་ཟེརཝ་ད་ལུ་ད་རབ་ཏུ་བྱུང་བ་ལོ་གྲངས་དང་མཉམ་པ་ཆོས་ཀུན་ཕྱི་ནང་སྦྱང་། ད་ཁྱོད་རབ་བྱུང་ལོ་གྲངས་དང་མཉམ་པ་སྒྲུབ་ཟེར། དགེ་སློང་བསྙེན་རྫོགས་ཀྱི་སྡོམ་པ་པཎ་ཆེན་ཁྱོད་ར་གི་ལོ་གྲངས་དང་མཉམ་པ་སྒྲུབ། ཨ་ནི་འདི་ཚུ་ལུ་ཆོས་སྒོ་ཕྱེ་མ་ཅིན་སྦྱང་འོང་ཟེར། ཏེ་གསུངམ་ད་ལུ་དེ་ལྟར་མཛད་པའི་དམ་བཅའ་དམ་བཅས་ཏེ་ཟེར། ད་དེ་སྦེ་ནི་ཕྱག་ཞུ་དགོ་ཟེར། དེ་ལས་ཏེ་ཁོ་ར་གིས་ཏེ་ད་དེ་སྦེ་འབད་ནི་ཨིན་ཟེར། ཏེ་རྗེ་བཙུན་སྒྲོལ་མ་དཀར་མོ་ལུ་ཏེ་དམ་བཅའ་ཨ་ནི་སྦེ་ཕུལ་སྦེ་སྦེ། ད་ཨ་ནི་ལས་ཏེ་ཝའི་ད་ཀླུ་སྒྲུབ་ཀྱི་སློབ་མ་འདི་ག་ཟེར་མི་འདི་ཨིན་ན་ཟེར། ཏེ་སུའི་སློབ་མ་ཨིན་ཟེར་ཏེ་རྩད་བཅད་བཅདཔ་མས་པ། ཏེ་ཝའི་ད་ཁ་ཙ་ཁ་ཉིནམ་ང་བཅས་ཀྱིས་ཀླུ་སྒྲུབ་ཀྱི་སློབ་མ་བརྡུང་འོང་ནུག་ལོ། ཏེ་ཀླུ་སྒྲུབ་འདི་ནང་ཏེ་མེད། ཏེ་ད་ག་ཨིན་ན་ཟེར། ད་ཨ་ནི་སྦེ་ཏེ་རྩད་བཅད་བཅདཔ་ད་ལུ་ཏེ་འབྲི་གུང་སྐྱོབ་པ་གི་སློབ་མ་ཨིན་པར་འདུག་སྟེ་གི་སྦེ་ད་ཨ་ནཱ་ལས་སྦེ་དེ་ལས་ཏེ་སྐྱོབ་པ་འཇིག་རྟེན་མགོན་པོ་འདི་ཀླུ་སྒྲུབ་པའི་ཐག་ཆོད་ཆོདཔ་མས། ཁ་ཆེ་གི་ག་ཅི་ལོ་སིངྒ་ལ་ཡི་གི་དགྲ་བཅོམ་པ་གི་གསེར་གྱི་མེ་ཏོག་ཅིག་ཏེ་བོད་ལུ་བྱོནམ་ད་ཀླུ་སྒྲུབ་ཡར་བོད་ལུ་བཞུགས་ཡི། ཀླུ་སྒྲུབ་ཀྱི་སྤྲུལ་པ་ཅིག་ཡོད། ད་ཨ་ནི་ལུ་ཕུལ་ཟེར། ད་ཨ་ནི་འབདཝ་ཐག་ཆོད་དེ་གི་སྦེ་ཏེ་ཕྱིའི་མེ་ཏོག་ཀྱང་ཕྱག་ཏུ་ཕུལ་བ་ཡིན། དེ་ལས་ཏེ་ཨ་ནི་ལས་ལོག་ཤུལ་ཤུལ་ལས་རྩད་བཅད། དེ་ལས་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཟེར་མི་ག་ཏེ་བཞུགསཔ་ཨིན་ན་ཟེར། དེ་ལས་སྦེ་དེ་ལས་ཨ་ནི་ལས་སྦེ་ཏེ་མེ་ཏོག་འདི་ཏེ་འབྲི་གུང་སྐྱོབ་པ་གི་ཕྱག་ལུ་ཕུལ། ད་ཨ་ནི་ལས་འབྲི་གུང་སྐྱོབ་པ་འཇིག་རྟེན་མགོན་པོ་འདི་འཕགས་པ་ཀླུ་སྒྲུབ་ཀྱི་སྤྲུལ་པ་ཨིནམ་ཨ་ནི་སྦེ་ཐག་ཆོད་ཆོདཔ་ཨིན་མས་ལགས། ད་ཨ་ནི་སྦེ་ཏེ་ལོག་པཎ་ཆེན་ཁ་ཆེ་པཎ་ཆེན་འདི་སྲིན་པོ་རི་ཟེར་མི་ནང་བཞུགས་པའི་སྐབས་ལུ་ཏེ་མཚུར་འབྲི་རྒྱ་ཟེར་ཁོང་གསུམ་འདུག་ལགས། ད་སྡེ་ཚན་གསུམ་ཡོད་དོ་ཨིན་མས། མ་པ་ཆ་མཉམ་ར་ཏེ་བཀའ་བརྒྱུད་པའི་གི་སྡེ་ཚན་ཨིན་པས་སྨོ་ཤིག་ལགས། ད་ཨ་ནི་མཚུར་རྒྱ་འབྲི་གསུམ་གྱིས་ཏེ་གདན་འདྲེན་བྱུངམ་ད་ལུ་ཏེ་ཁ་ཆེ་པཎ་ཆེན་གདན་འདྲེན་ཞུཝ་ད་ལུ་ཏེ་དེ་ལས་པཎྜི་ཏ་བི་བྷུ་ཏ་ཙནྡྲ་ཟེར་མི་ཅིག་ཏེ་ཁ་ཆེ་པཎ་ཆེན་གྱི་ཕྱག་གཡོག་ནང་ལས་ད་ང་བཅས་ར་ལྟ་བུ་ན་བུ་ད་ཕྱག་ཞུ་སྡོད་མི་གི་དབང་ཚད་ཆེ་ཤོས་ཅིག་ཕྱག་མཛོད་བཟུམ་ཅིག་ཨིན་དོ་མས། ཏེ་ཁ་ཆེ་པཎ་ཆེན་གྱི་ཕྱག་ཞུ་མི་པཎྜི་ཏ་བི་བྷུ་ཏི་ཙནྡྲ་ཟེར་མི་འདི་གིས་ཏེ་ད་ཁ་ཆེ་པཎ་ཆེན་འདི་ཕར་འབྲི་རྒྱ་མཚུར་གསུམ་ག་ཅི་ལོ་མཚུར་འབྲི་རྒྱ་ཟེར་བ་ཅིན་ད་ང་ལྟ་བ་ཅིན་མཚུར་ཟེར་བ་ཅིན་མཚུར་ཕུ་ང་བཅས་ར་ཀམ་ཚང་བཀའ་བརྒྱུད། འབྲི་ཟེར་བ་ཅིན་འབྲི་གུང་། རྒྱ་ཟེར་བ་ཅིན་རྒྱ་རས་ལས་མར་བརྒྱུད་པའི་ད་ང་བཅས་འབྲུག་པ་བཀའ་བརྒྱུད་མེན་ན། ད་ཨ་ནི་གསུམ་གྱིས་ཏེ་གདན་འདྲེན་བྱུངམ་ད་ཏེ་གསུམ་ཆ་ར་ཕྱག་ཆེན་མས་པ། ཏེ་ཕྱག་རྒྱ་ཆེན་པོ་ཨིན་མས། ཆོས་རྗེ་དྭགས་པོ་ལས་མར་བརྒྱུད་པའི། ད་ཨ་ནི་འབདཝ་ད་ལུ་ད་པཎྜི་ཏ་བི་བྷུ་ཏ་ཙནྡྲ་ཏེ་པཎ་ཆེན་གྱིས་ཨ་ནཱ་བྱོན་ནི་སྦེ་ཞལ་གྱིས་བཞེས་སྦེ་སྦེ་ཏེ་འབདཝ་ད་ལུ་ཏེ་ཁ་ཆེ་པཎ་ཆེན་གྱི་ཕྱག་ཞུ་མི་ད་རུང་པཎྜི་ཏ་ཏེ་བི་བྷུ་ཏི་ཙནྡྲ་ཟེར་མི་འདི་གིས་ཏེ་སྤྱིར་ཕྱག་རྒྱ་ཆེན་པོ་ལུ་ཏེ་ལྟ་བུ་ན་བུ་ཁོ་གིས་སྐྱོན་བཏགས་དོ་མས། ཕྱག་ཆེན་འདི་ཚུ་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས། ཁྱད་པར་དུ་ཏེ་དེ་དུས་ཕྱག་རྒྱ་བ་འདི་རྫུན་ཆེ་བ་ཡིན་ཟེར་ཨིན་མས། ཏེ་སྤྱིར་གྱིས་ང་བཅས་ར་ཕྱག་རྒྱ་ཆེན་པོ་འདི་ལུ་སྤྱིར་བཏང་ཁྱོད་མེད་ཀ་ལྷག་པར་དུ་ད་རེས་ནངས་པ་བོད་ལུ་ཏེ་ད་ཕྱག་ཆེན་ཨིན་ཟེར་སྡོད་མི་ལེ་ཤ་འདུག། འདི་ཚུ་གནམ་མེད་ས་མེད་ཀྱི་རྫུན་ཨིན་མས་ཟེར་ཨིན་མས། ད་ཁོ་གིས་ཁ་ཆེ་པཎ་ཆེན་ལུ་ཞུ་ཞུཝ་མས་པ། ད་ཨ་ནི་སྦེ་ཨིན་མས་ཟེར་འདི་ཚུ། ད་དེ་ལས་འོ་སྐོལ་བཀའ་གདམས་པ་གདན་འདྲེན་པ་ད་དེ་བ་འདི་འདི་ཚུ་ནང་མ་བྱོནམ་དྲག་ཟེར། ཕྱག་རྒྱ་བ་འདི་ཚུ་གིས་ཕྱག་ཆེན་འདི་ཚུ་གིས་ ཕྱག་ཆེན་པ་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་མགུ་སྐོར་ཨིན་མས། ཤོབ་ཨིན་མས་ཟེར། ག་མེད་གོ་མེད་ཨིན་མས་ཟེར། ད་དེ་བ་འདི་ང་བཅས་བཀའ་གདམས་པ་འདི་ཚུ་གིས་གདན་འདྲེན་པ་ཅིན་ད་ཨ་ནི་བཀའ་གདམས་ཀྱི་དགོན་པ་འདི་ཚུ་ནང་ལུ་བྱོན་ནི་མ་གཏོགས་ཅིག་པོ་དེ་ལས་ཕྱག་ཆེན་འདི་ཚུ་ནང་ལུ་བྱོན་ནི་མི་འོང་ཟེར་འབདཝ་ད་ལུ་དེ་ལས་ཨ་ནཱ་ལས་ཏེ་པཎ་ཆེན་སྒོམ་ཁྲི་ཐུགས་ཧུར་ཕྱུང་སྟེ་གི་སྦེ་བི་བྷུ་ཏི་བི་བྷུ་ཏི་ཟེར་གསུངས་མས་ཟེར་མས། ཁོ་མིང་བཏོན་ཏེ། དེ་སྐད་མ་ཟེར་ཟེར། ཁྱོད་ཀྱིས་དེ་སྦེ་མ་སླབ། སངས་རྒྱས་ལ་འཁྲུལ་པ་མི་མངའ་ཟེར། སངས་རྒྱས་ལུ་འཁྲུལ་པ་མི་འོང་ཟེར། འབྲི་གུང་པ་ཟེར་མི་འདི་ཁྱོད་ག་ཨིན་ན་ཤེས་ཅི་ག་ཟེར། སློབ་དཔོན་ཀླུ་སྒྲུབ་ཨིན་སྨ་རེ་ཟེར། ད་ཨ་ནི་གི་སྐབས་ཀླུ་སྒྲུབ་ཨིན་མི་གི་ཧེ་མ་གི་ལོ་རྒྱུས་འདི་ཚུ་ཏེ་ཁ་ཆེ་པཎ་ཆེན་ཡང་དེ་སྦེ་གསུངས་གསུངསམ་མས། ང་རྒྱ་གར་ནང་ལས་ནཱ་བོད་ལུ་འོང་མི་སྐབས་ལུ་སིངྒ་ལ་ཡི་དགྲ་བཅོམ་པ་ཅིག་གིས་ང་ལུ་གསེར་གྱི་མེ་ཏོག་གསུམ་བསྐྱལ་ཡི། གསུམ་བསྐྱལཝ་ད་ལུ་གཅིག་ཀླུ་སྒྲུབ་ཀྱི་སྤྲུལ་པ་ཅིག་ཡོད། ཨ་ནི་ལུ་ཕུལ་ཟེར་གསུངས་ཡི། ཨ་ནི་ང་གིས་ཀླུ་སྒྲུབ་ཀྱི་སྤྲུལ་པ་ག་ཨིན་ན་མ་ཤེས་པར་སྡོད་སྡོད་པ་ར་ཏེ་འབྲི་གུང་གི་ཕྱག་ཞུ་མི་གི་བཙུན་པ་ཅིག་ང་ལས་བསྙེན་རྫོགས་ཀྱི་སྡོམ་པ་ཞུ། ཁོ་ཆོས་གོས་དགོ་ཟེར་ཨིན། ཆོས་གོས་གུ་ཤེས་འབདཝ་ད་ལུ་ཏེ་ཨིན་ཕྱག་ཞུ་མི་ཚུ་གིས་ཁོ་བརྡུང་ཁ་དང་སྣ་ལས་ཁྲག་བཏོན་འབད་བའི་ཉིནམ་ལས་ང་ཡི་དམ་གྱི་ལྷ་ཏེ་རྗེ་བཙུན་སྒྲོལ་མ་དཀར་མོ་གིས་ཞག་བདུན་ཟེར་མི་འདི་ག་དེ་སྦེ་གསོལཝ་བཏབ་རུང་ཞལ་གཟིགས་མ་བཏུབ་ཟེར། ཞག་བདུན་གྱི་རྒྱབ་ཁ་ལས་ད་བཤགས་པ་ཕུལ་ཏེ་གི་སྦེ་ཏེ་ང་ཏེ་ད་ང་ལས་ང་འབད་སར་བྱོན་མི་ག་ལས་ཏེ་རྒྱབ་བརྟེན་ཏེ་གི་བྱོན་དེས་ཟེར། ཏེ་རྒྱབ་བརྟེན་ཏེ་བྱོན་མི་རྒྱུ་མཚན་ག་ཅི་སྨོ་ཟེརཝ་ད་ལུ་ཨ་ནི་ཁྱོད་ཀྱིས་སློབ་དཔོན་ཀླུ་སྒྲུབ་ཀྱི་སློབ་མ་བརྡུང་ད་ཡི་ཟེརཝ་ད་ལུ་ད་ཨ་ནི་ཀླུ་སྒྲུབ་འདི་འབྲི་གུང་པ་ཨིན་མས་ཟེར། ད་ཅི་ཡར་འགོ་ལས་ཞུ་མི་ལོ་རྒྱུས་འདི་ར་ཨིན། ད་ཨ་ནི་ལོ་རྒྱུས་འདི་ཚུ་གསུངས་ཏེ་གི་སྦེ་ཏེ་ད་ཅི་ཨ་ནི་ཨིན་ཟེར། ད་འབྲི་གུང་པ་ཟེར་མི་འདི་གང་ཟག་ཐ་མལ་པ་མེན་ཟེར། སློབ་དཔོན་ཀླུ་སྒྲུབ་ཀྱི་སྤྲུལ་པ་ཨིན་པས་ཟེར། དེ་གིས་མ་དོ་བར་ལྷག་པར་དུ་ཁྱོད་ཕྱག་རྒྱ་ཆེན་པོ་ལུ་སྐུར་པ་བཏབ་ནི་འདི་གིས་དེ་ལས་བརྟེན་ཏེ་གི་ཁྱོད་དམྱལ་བར་སྐྱེ་བར་འདུག་ཟེར། ད་དེ་བ་འདི་ཁྱོད་ར་ཕྱག་ཆེན་འདི་ཚུ་ལུ་སྐུར་པ་བཏབ་སྟེ་སྦེ་སྡིག་པ་སྦྱོང་དགོ་པས། ད་ཨ་ནི་ང་བཅས་ཀྱིས་སེམས་ཁར་བཞག་དགོ་ལགས། ང་བཅས་ར་ད་རེས་ནངས་པ་ཆོས་ལུགས་ནང་ཕན་ཚུན་གྱི་འཐེན་འཁྱེར་ལས་བརྟེན་ཏེ་གི་སྦེ་དེ་ལས་ཏེ་ཕྱག་ཆེན་གྱིས་རྫོགས་ཆེན་ལུ་སྐུར་པ་བཏབ། རྫོགས་ཆེན་གྱིས་ཕྱག་ཆེན་ལུ་ཁ་བཏང་། ད་ཨ་ནི་སྦེ་གཅིག་གིས་གཅིག་ལུ་དེ་བཟུམ་སྦེ་ཆོས་ལུགས་ནང་ཕན་ཚུན་ལུ་ང་བཅས་ར་ཁོ་ས་སྐྱ་ཨིན་པས་ལོ། ཁོ་དགེ་ལུགས་ཨིན་པས་ལོ། ཁོ་རྙིང་མ་ཨིན་པས་ལོ། ཁོ་བཀའ་བརྒྱུད་ཨིན་པས་ལོ། ཁོ་ཇོ་ནང་ཨིན་པས་ལོ་ཟེར་ཡི་གི་ད་ཨ་ནི་གིས་ང་བཅས་ཀྱི་ཏེ་སྡེ་ནང་ཕན་ཚུན་ལུ་ཏེ་གནམ་མེད་ས་མེད་ཀྱི་སྟབས་མ་བདེཝ་ཅིག་ཨ་ནི་སྦེ་བྱུང་སྟེ་གི་འདུག་ལོ། ལྷག་པར་དུ་ང་བཅས་ར་ཏེ་བོད་བརྒྱུད་ནང་བསྟན་ཟེར་སླབ་ཨིན་པས། ཏེ་བོད་ལས་མར་དར་ཡི་གི་ཏེ་ཆོས་བརྒྱུད་ནང་ལུ་ཏེ་ད་ས་སྐྱ་རྙིང་མ་བཀའ་བརྒྱུད་དགེ་ལུགས་དེ་གུ་ལུ་ད་རེས་ནངས་པ་རྒྱལ་བ་ཇོ་ནང་པ་དང་བཅས་པའི་གི་ད་ཨ་ནི་འདི་ཚུ་ག་ཏེ་ར་བལྟ་རུང་ཏེ་རང་སོ་སོ་གི་ཕྱོགས་ཞེན་འཐེན་འཁྱེར་རང་སོ་སོ་གི་བླ་མའི་གི་སྡེ་ཚན་ཅིག་ཆོས་ལུགས་ཀྱི་སྡེ་ཚན་ཅིག་དེ་གིས་སྦེ་སྟབས་བདེཝ་མ་བདེཝ་འདི་ད་ཨ་ནི་སྦེ་བྱུངམ་ཨིན་པས་ལགས། ད་དེ་དང་དེ་བཟུམ་སྦེ་འཛམ་བུ་གླིང་ནང་ལུ་ང་བཅས་ར་ཆོས་ལུགས་ཟེར་མི་འདི་ཏེ་ད་འཁྲུག་པ་ཞི་ནི་གི་ད་ཐབས་ཨིན་ཟེར་ད་རེས་ནངས་པ་ག་གིས་དེ་སྦེ་སླབ་མས། ནཱ་དེ་སྦེ་བལྟ་བ་ཅིན་ཆོས་ལུགས་ལུ་བརྟེན་ཏེ་གི་མང་ཆེ་བ་དམག་ཆོས་ལུགས་ལུ་བརྟེན་ཏེ་རྐྱབ་མས། སྡེ་ཚན་ཆོས་ལུགས་ལུ་བརྟེན་ཏེ་གི་རྐྱབ་འགྱོ་འགྱོཝ་ལེ་ཤ་འདུག་ལགས། དཔེར་ན་མུ་སི་ལིམ་ཅིག་འབད་ས་ཅིག་རུང་མུ་སི་ལིམ་ནང་ལུ་ཁོང་རའི་གི་སྡེ་ཚན་སོ་སོ་ཤི་ཡ་དང་སུན་ནི་ཟེར་མི་འདི་མ་འཆམ་པར་ཨི་རག་དང་ཨི་རན་ཟེར་མི་འདི་ཚུ་ཁོང་ར་མི་རིགས་གཅིག་ཨིན་མས། རྒྱལ་ཁབ་ཁྱིམ་ཚང་ཨིན་མས། ཨིན་དེ་འབད་དེ་འབད་ས་ཅིག་རུང་ལོ་ལས་ལོ་དམག་རྐྱབ་སྟེ་གི་སྦེ་ཨ་ནི་ཆོས་ལུགས་ལས་བརྟེན་ཁོང་ར་ཁ་ཆེ་གི་ཆོས་ལུགས་གཅིག་ཨིན་པ་ལུ་ཨ་ནི་ཤི་ཡ་དང་སུན་ནི་ཟེར་མི་འདི་གི་སྐོར་ལས་མ་འཆམ་པ་ཨིན་མས། རྒྱ་གར་ནང་བཟུམ་ཅིག་འབད་ས་ཅིག་རུང་ང་བཅས་ར་ཆོས་ལུགས་ཀྱི་སྐོར་ལས་ཧིན་དུ་ལོ་མུ་སི་ལིམ་ལོ་སིག་ལོ་ཇེ་ནི་ཛམ་ལོ་ཟེར་གཅིག་པོ་ལོ་ཟེར་ཨ་ནི་གི་ཆོས་ལུགས་འདི་ཚུ་གི་སྐོར་ལས་མ་འཆམ་པར་ཏེ་ད་ཨ་ནི་སྦེ་ད་རེས་ནངས་པ་སྲིད་དང་ཆོས་འདི་སླ་བསྲེ་སྟེ་འགྱོ། དེ་ལས་ཏེ་ཆོས་འདི་གིས་སྲིད་ནང་འཛུལ་ཞིནམ་ལས་ཏེ་སྲིད་དེ་དཀྲུག་བཏང་སྦེ་སྦེ་ད་ཨ་ནི་སྦེ་འབདཝ་ལེ་ཤ་འདུག། དེ་བཟུམ་སྦེ་ང་བཅས་ར་རྒྱལ་ཁབ་དང་རྒྱལ་ཁབ་དམག་རྐྱབ་མི་མང་ཆེ་བ་ཅིག་ཏེ་ཆོས་ལུགས་ཀྱི་ནང་ཁོངས་ནང་གི་ན་ཚ་འདི་ཆོས་ལུགས་ཀྱིས་མ་འཆམ་པར་དཔེར་ན་ལུ་ཇུ་ཤི་དང་ཏེ་ཕར་ཨིས་ར་ཨེལ་དང་དེ་ལས་པ་ལེ་སི་ཊི་ནི་ཡན་ཟེར་མི་འདི་ཚུ་ཡང་གཙོ་བོ་དམག་རྐྱབ་མི་འདི་ཆོས་ལུགས་ཀྱིས་ཨིན་མས། གཅིག་ཁ་ཆེ་སྦེ་གཅིག་ཇུ་ཤི་ཟེར་མི་ཆོས་ལུགས་འདི་ཁོ་ར་ཡེ་ཤུ་ཡང་མེན་པར་ཡེ་ཤུ་གི་ཧེ་མ་ལས་ཐོན་ཐོནམ་ཡེ་ཤུ་གི་ཨའི་མེ་རི་ཟེར་མི་འདི་གི་དེ་ལས་མར་བརྒྱུད་པའི་གི་ཆོས་ལུགས་འདི་ལུ་ཇུ་ཤི་ཟེར་སླབ་ཨིན་པས་སྨོ། ད་ཨ་ནི་གི་སྐོར་ལས་ད་ལྟོ་ཡང་རྟག་བུ་ན་བུ་དམག་རྐྱབ་གཅིག་གཅིག་མི་བསད་སྦོམ་རྐྱབ་ཨ་ནི་སྦེ་ཏེ་ད་ནཱ་དེ་སྦེ་དམག་འཁྲུག་འདི་ག་དེ་སྦེ་བྱུང་ནུག་གོ་ཟེར་བལྟཝ་ད་ལུ་མང་ཆེ་བ་ཅིག་གཞི་རྩ་ཆོས་ལུགས་ལུ་བརྟེན་ཏེ་བྱུང་བྱུང་མི་གི་དམག་འཁྲུག་ལེ་ཤ་འདུག་ལགས། ད་ཨ་ནི་འདི་ཚུ་ང་བཅས་ཀྱི་ཆོས་འབད་མི་འདི་ཚུ་གིས་ཧ་མ་གོ་འདྲཝ་ཅིག་འབད་བ་ཅིན་དེ་ལས་ད་ཁ་གིས་ཆོས་ཟེར་སླབ་པའི་ཆོས་ཟེར་མི་འདི་ཏེ་ད་མདོར་ན་འཚེ་བ་མེད་པ་ནི་དེ་བཞིན་གཤེགས་པ་ཏེ་འཚེ་བ་མེད་པ་འདི་ལུ་དམ་པའི་གི་ཆོས་ཟེར་ཏེ་དེ་བཞིན་གཤེགས་པ་འདི་ཚུ་གིས་ཏེ་དེ་སྦེ་གསུངས་ཟེར་སླབ་བཞིན་དུ་ར་ཏེ་ཁ་ཆོས་ལུགས་ལུ་བཏགས། གཉིས་ཏེ་ད་ན་ཚ་འདི་ཆོས་ལུགས་ཀྱིས་བསྐྱེད་དེ་གི་སྦེ་ཏེ་ང་བཅས་ར་ནང་ཕན་ཚུན་ཨ་ནི་སྦེ་མ་འཆམ་པར་སྡོད་དོ་འདྲཝ་ཅིག་འབད་བ་ཅིན་ཏེ་ཆོས་ལུགས་ཀྱིས་འཛམ་བུ་གླིང་ནང་ཞི་བདེ་ག་དེ་སྦེ་བཟོ་ནི་སྨོ། ད་ཨ་ནི་འདི་ཚུ་ཨིན་མས་ལགས། ད་དེ་ཞོར་ཁར་སྦེ་ཞུ་དོ་ཨིན། ད་ལྷག་པར་ལུ་ཁྱོད་ཕྱག་རྒྱ་བ་ལ་སྐུར་པ་བཏབ་པས་དམྱལ་བར་སྐྱེ་བར་འདུག་ཟེར་ཏེ་ཁ་ཆེ་པཎ་ཆེན་གྱིས་ཁོ་རའི་གི་སློབ་མ་ཏེ་ད་པཎྜི་ཏ་བི་བུ་ཏི་ག་ཅི་ལོ་བི་བུ་ཏི་ཟེར་མི་འདི་མས་སྨོ། ཏེ་ཁྱོད་ལྷག་པར་དུ་ཁྱོད་ཀྱིས་ཏེ་ཕྱག་ཆེན་འདི་ཚུ་ལུ་སྐུར་པ་བཏབ་ཕྱག་རྒྱ་བ་འདི་ཚུ་ལུ་སྐུར་པ་བཏབ་ལས་བརྟེན་ཏེ་ཏེ་ཁྱོད་དམྱལ་བར་སྐྱེ་ནི་མས། སྡིག་པ་སྦྱོང་ཟེར། དེ་ལས་ཏེ་འོང་ན་ཇི་ལྟར་སྦྱང་། ཝའི་ཏེ་སྡིག་པ་དེ་སྦེ་ར་ཡོད་པ་ཅིན་འདི་ཁོ་ར་དམྱལ་བ་ར་སྐྱེ་ནི་འབད་བ་ཅིན་འདི་འདྲོག་སི་སི་སྦེ་སྨ་རེ། ད་སྡིག་པ་ག་དེ་སྦེ་སྦྱང་དགོཔ་ཨིན་ན་ཟེར་ཏེ་ཞུཝ་ད་ལུ་ད་ཨ་ནཱ་ལུ་ཏེ་ད་བདེ་མཆོག་གི་སྐུ་ཅིག་བཞེངས་ཟེར་གསུངས་གསུངསམ་ཨིན་ཟེར་མས། བདེ་མཆོག་གི་སྐུ་ཅིག་བཞེངས་གསུངས་པས། དེ་ལས་ཏེ་བཏུབ་ཟེར་ཏེ་བཞེངས་ནི་མས་འབདཝ་ད་ལུ་དེ་ལས་ཏེ་མར་ཁ་ཆེ་བ་ཨིན་ཟེར། ཁ་ཆེ་ཟེར་བ་ཅིན་ཀ་ཤི་མིར། ཏེ་ཁ་ཆེ་བ་ཨིན་ཟེར་མི་གི་བཟོ་ཅིག་ཡར་འོང་ནུག་ཟེར་མས། ཏེ་འོང་སྟེ་སྦེ་ཏེ་ཨ་ནི་ལས་ཏེ་ཨ་ནི་བཟོ་འདི་གིས་ཞག་བདུན་གྱི་ནང་འཁོད་ནང་ལུ་དེ་ལས་ཏེ་བདེ་མཆོག་གི་སྐུ་འདི་བཟོ་འདི་གིས་བཞེངས། ཁ་ཆེ་བ་ཨིན་ཟེར་མི་འདི་གིས། ཏེ་ཨ་ནི་སྐུ་འདི་བཞེངས་ཚརཝ་ཅིག་སྐུ་འདི་གྲུབ་ཅིག་ཨ་ནི་བཟོ་འདི་ཁོ་རའི་སྐུ་འདི་ནང་ལུ་ཐིམ་ཡར་སོ་པས་ཟེར་མས་པ། ཧེ་རུ་ཀའི་སྤྲུལ་པ་ཨིན་མས་ཏེ་སྨོ་ཤིག་ལགས། ཏེ་དེའི་ཞག་བདུན་ལ་གྲུབ་ནས་ཞག་བདུན་གྱི་ནང་འཁོད་ལུ་ད་བདེ་མཆོག་གི་སྐུ་འདི་བཞེངས་གྲུབ་ཚརཝ་ཅིག་བཟོ་ཁོ་རའི་སྐུ་འདི་ནང་ལུ་ཐིམ་སྦེ་སྦེ་ཏེ་དཔལ་ཧེ་རུ་ཀ་ཉིད་ཀྱི་སྤྲུལ་པ་ཨིན་ཟེར་གྲགས་པས་ཟེར། ད་ཨ་ནི་ཁ་ཆེ་པཎ་ཆེན་ཡར་བྱོན་མི་གི་སྐབས་ལུ་མས་སྨོ་ལགས། ད་སྲིན་པོ་རི་ཟེར་མི་ནང་འོང་ནི་མས། པཎ་ཆེན་སྲིན་པོ་རི་བཞུགས་དུས་ཟེར་འདུག་པ་ཏེ་སྨོ་ཤིག། ཨ་ནཱ་ལུ་ཧེ་རུ་ཀ་ཡི་སྐུ་བཞེངས་ཟེར་ཏེ། ད་འབྲི་གུང་པས་ཙཱ་རི་དག་པ་ཤེལ་གྱི་སྒོ་མང་མཆོད་རྟེན་གྱི་དབྱིབས་ཟེར། ད་ཨ་ནི་དཔལ་རྒྱལ་བ་འབྲི་གུང་པ་གིས་ཙཱ་རི་དག་པ་ཤེལ་གྱི་ཕོ་བྲང་ཟེར་མི་འདི་ཙཱ་རི་གི་རི་ཆ་མཉམ་ར་ཏེ་ད་ཤེལ་གྱི་ཕོ་བྲང་དཔལ་བདེ་མཆོག་འཁོར་ལོ་གི་དཀྱིལ་འཁོར་ཨིན་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་འབྲི་གུང་པས་ཙཱ་རི་དག་པ་ཤེལ་གྱི་སྒོ་མང་མཆོད་རྟེན་གྱི་དབྱིབས་ལྷ་2800་གི་ཕོ་བྲང་དུ་གཟིགས་གཟིགསཔ་ཨིན་ཟེར། རྒྱལ་བ་འབྲི་གུང་པ་གིས་ཙཱ་རི་འདི་ཁོ་ར་ར་དག་པ་ཤེལ་གྱི་ཕོ་བྲང་སྦེ། དེ་ནང་ལུ་ཏེ་གནམ་མེད་ས་མེད་ཀྱི་སྒོ་ཡོདཔ་སྦེ། ཏེ་མཆོད་རྟེན་གྱི་དབྱིབས་ཏེ་ད་དེ་ནང་ལུ་ལྷ་2800་ཟེར་མི་འདི་བཞུགས་སྦེ་གཟིགས་ཏེ་གི་སྦེ། དེ་ལས་ད་བལ་པོ་གི་བཟོ་མཁས་པ་ཚུ་ཡར་འབོ། དེ་ལས་ད་ཨ་ནི་ཁོ་ར་གིས་གཟིགས་པའི་དག་སྣང་ཙཱ་རི་དག་པ་ཤེལ་གྱི་ཕོ་བྲང་ནང་ག་གཟིགས་མི་འདི་རྟག་ཏུ་སྦེ་ཞལ་གྱི་བཀོད་པ་གནང་སྟེ་གི་ཏེ་སྒོ་མང་རིན་པོ་ཆེ་ཟེར་མི་བཞེངས་བཞེངསམ་ཨིན། ད་དེ་ཚུ་འབྲི་གུང་ལུ་ཡོདཔ་འོང་ནི་མས་ལགས། ད་དགུང་ལོ་75་པ་ལུ་དེ་ལས་དགོངས་པ་རྫོགས་རྫོགསཔ་ཨིན་པས་ལགས། དགུང་ལོ་75་པ་ད་འབྲི་གུང་སྐྱོབ་པ་འཇིག་རྟེན་མགོན་པོ་འདི་ལགས། དགུང་ལོ་བདུན་ད་ཨ་ནི་སྐྱོབ་པ་འཇིག་རྟེན་མགོན་པོ་གིས་མཛད་མི་གི་ང་བཅས་ད་ད་རེས་ནངས་པ་གང་ག་ཅི་ལོ་ཐུབ་པའི་གི་བསྟོད་པ། ཏེ་ད་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་ཁྱོད་ལ་ཕྱག་འཚལ་ལོ་ཟེར་མི་དང་པོ་ཤོ་ལོ་ཀ་གཅིག་འདི་ད་ཨ་ནི་འབྲི་གུང་སྐྱོབ་པ་གིས་མཛད་མཛདཔ་ཨིན་ཟེར་མས། ད་ཨ་ནཱ་མར་གང་གིས་དང་པོ་བྱང་ཆུབ་ཐུགས་བསྐྱེད་ནས། བསོད་ནམས་ཡེ་ཤེས་ཚོགས་གཉིས་རྫོགས་མཛད་ཅིང་། དེ་དུས་མཛད་པ་རྒྱ་ཆེན་བསྟོད་པ་འགྲོ་བ་ཡི། མགོན་གྱུར་ཁྱོད་ལ་བདག་གིས་བསྟོད་པ་བགྱི། ལྷ་རྣམས་དོན་མཛད་འདི་ཡི་དུས་མཁྱེན་ནས། ལྷ་ལས་བབས་ནས་གླང་ཆེན་རྟ་བྱས་ཤིང་ཟེར། ང་བཅས་ར་སྤྱིར་བཏང་གི་མཛད་པ་12་ཀྱི་བསྟོད་པ་ཡོངས་གྲགས་ཆོས་ལུགས་ཆ་མཉམ་ལུ་ཡོངས་གྲགས་འདི་ཨ་ནི་ཀླུ་སྒྲུབ་ཀྱིས་མཛད་པའི་བསྟོད་པ་འདི་ཨིན། ད་ཨ་ནི་ལ་ལུ་ཅིག་གིས་འབྲི་གུང་སྐྱོབ་པ་གིས་མཛད་མཛདཔ་ཨིན་ཟེར། ལ་ལུ་ཅིག་ཀླུ་སྒྲུབ་ཀྱིས་མཛད་མཛདཔ་ཨིན་ཟེར། ད་ཨ་ནི་ནཱ་ཐེ་བའི་ཕར་ཞིབ་དཔྱད་རྐྱབ་ད་ལུ་ཡར་མགུ་ལས་ཀྱི་ཤོ་ལོ་ཀ་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཤཱཀྱའི་རྒྱལ་པོ་ཁྱོད་ལ་ཕྱག་འཚལ་ལོ་ཟེར་མི་འདི་ཏེ་འབྲི་གུང་སྐྱོབ་པ་གིས་མཛད་མཛདཔ་མས་ཟེར་མས། ད་ཨ་ནི་མར་འོག་ལས་མར་གྱི་ཏེ་གང་གིས་དང་པོ་བྱང་ཆུབ་ཐུགས་བསྐྱེད་ནས་ཟེར་མི་འདི་ལུ་མར་དཔལ་མགོན་ཀླུ་སྒྲུབ་ཁོ་རའི་གི་གསུང་ངོ་མ་ར་ཨིན་མས་ཟེར། དེ་ཚུ་བསྟན་འགྱུར་ནང་ལུ་ཡང་འདུག་ཟེར། ད་ཨ་ནི་སྦེ་ཡོངས་གྲགས་ཨ་ནི་སྦེ་འདུག་ལགས། ད་དེ་ཚུ་གི་ཁྱད་པར་འདི་ཏེ་ང་བཅས་ར་ཤེས་དགོཔ་ཁག་ཆེ་བས། ད་ཨ་ནི་སྦེ་འབདཝ་ད་ལུ་ད་དགུང་ལོ་75་ལུ་ཏེ་ད་གཤེགས། ད་དགུང་ལོ་75་ཟེར་བ་ཅིན་ད་ང་བཅས་ར་ད་ཁོ་འཁྲུངས་མི་གི་སྐབས་ལུ་གི་ད་དགུང་ལོ་ལས་མར་རྩིས་རྐྱབ་པ་ཅིན་ད་འཁྲུངས་མི་གི་སྐབས་ལུ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་འདི་ཏེ་རབ་བྱུང་འབད་བ་ཅིན་རབ་བྱུང་གཉིས་པ། གནམ་ལོ་འབད་བ་ཅིན་ཆུ་ཕག། སྤྱི་ལོ་འབད་བ་ཅིན་1143། དུས་རབས་12་པའི་ནང་ཨིན་མས་པ་སྨོ་ཤིག་ལགས། ད་དེ་ལས་ད་གཤགས་པའི་གི་འདི་འབད་བ་ཅིན་དགུང་ལོ་75། གནམ་ལོ་འབད་བ་ཅིན་མེ་གླང་། རབ་བྱུང་འདི་གསུམ་པ་ར་ཨིན་དོ་མས། རབ་བྱུང་གསུམ་པ། སྤྱི་ལོ་འབད་བ་ཅིན་1217། ད་དུས་རབས་13་པའི་གི་དགུང་ལོ་ཨིན་པས། ད་ཨ་ནེམ་ཅིག་ཁ་ལས་ཏེ་གཤགས་གཤགསཔ་ཨིན་པས་ལགས། ད་ས་ག་ཟླ་བའི་གི་ད་ང་བཅས་ད་རེས་ཟླཝ་བཞི་པའི་གི་ཏེ་ཚེས་27་ལུ་ཏེ་དེ་ལས་དགོངས་པ་རྫོགས་རྫོགསཔ་ཨིན་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ད་ཀུན་མཁྱེན་རིན་པོ་ཆེ་ནང་ལུ་ད་ཁ་ཙ་ད་མི་འདི་འབད་ས་ཅིག་རུང་སྤྱིར་བཏང་གི་ཏེ་ཕར་འཛི་སྒར་མཁན་རིན་པོ་ཆེ་གིས་མཛད་པའི་བཀའ་བརྒྱུད་གྲུབ་ཐོབ་བརྒྱ་རྩ་གི་རྣམ་པར་ཐར་པ་སྐལ་བཟང་རྒྱུད་ཀུན་དྲི་མེད་ཤེལ་དཀར་ཕྲེང་བ་ཟེར་མི་ཅིག་ཡོད་པ་ལགས། ད་ཨ་ནཱ་ལུ་ཨ་ནི་སྦེ་འདུག། ཨ་ནཱ་ལུ་རུང་དུས་རབས་འདི་ཚུ་ཁ་གསལ་སྦེ་ཏེ་མཁན་རིན་པོ་ཆེ་གིས་བཙུགས་གནང་ནུག། གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་ཏེ་ང་བཅས་ར་75་པ་ལུ་གཤེགས། སློབ་མ་གྲུབ་པ་བརྙེས་པ་བགྲང་གིས་མི་ལང་བ་ཅིག་ཡོད་ཟེར་ཨིན་མས། ད་སློབ་མ་ཡང་ཏེ་ད་འབྲི་གུང་སྐྱོབ་པའི་གི་སློབ་མ་ཏེ་ད་གྲུབ་པ་བརྙེས་པ་བསམ་གྱིས་མི་ཁྱབ་པ་ཅིག་ཏེ་ཡོད་པའི་གི་ལོ་རྒྱུས། ཏེ་དེ་གི་ནང་ལས་ད་འབྲི་གུང་སྐྱོབ་པ་ཟེར་མི་ཅིག་བླ་མ་ཏེ་འགྲན་ཟླ་དང་བྲལ་བ། ཏེ་རྒྱ་གར་ཡུལ་ནང་འཕགས་པ་ཀླུ་སྒྲུབ་མས་སྨོ། བོད་ཀྱི་ཡུལ་ནང་འབྲི་གུང་སྐྱོབ་པ་འཇིག་རྟེན་མགོན་པོ་མས། དཔེར་ན་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཨ་ནེམ་ཅིག་རྩ་ཆེ་དགོ་མི་འདི་ཏེ་རྒྱ་གར་གྱི་ཡུལ་གྱི་པཎ་ཆེན་ནཱ་རོ་ཏ་པ་འདི་ཏེ་བོད་ལུ་གཙང་པ་རྒྱ་རས་ཀྱི་སྐུ་ལུ་སྤྲུལ་ཏེ་བྱོན་བྱོནམ་ཨིན་ཟེར། བཅོམ་ལྡན་སྙིང་རྗེའི་གཏེར་ཆེན་སྤྱན་རས་གཟིགས། འཕགས་པའི་ཡུལ་དུ་དཔལ་ལྡན་ནཱ་རོ་པ། ཁ་བ་ཅན་འདིར་འགྲོ་མགོན་གྲུབ་པ་ཞེས། སྤྲུལ་པའི་བསྟན་པ་འཛིན་ཏེ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ་ཨིན། ད་ཨ་ནི་བཟུམ་སྦེ་དཔལ་མགོན་འཕགས་པ་ཀླུ་སྒྲུབ་འཕགས་པའི་ཡུལ་ན་འཕགས་པ་ཏེ་ང་བཅས་ར་རྒྱ་གར་ཡུལ་ན་འཕགས་པ་ཀླུ་སྒྲུབ། བོད་ཀྱི་ཡུལ་དུ་སྐྱོབ་པ་འཇིག་རྟེན་མགོན་པོ། ད་ཨ་ནི་སྦེ་བྱོན་བྱོནམ་འབད་ནི་འདི་གིས་ད་ཁོང་འཕྲིན་ལས་གཞན་ལས་ཆེ་བ་འགྲན་ཟླ་དང་བྲལ་བ། སློབ་མ་འབད་དེ་འབད་ས་ཅིག་རུང་སློབ་མ་བསམ་གྱིས་མི་ཁྱབ་པ། ཏེ་ད་ཨ་ནི་འབདཝ་ད་སློབ་མ་གྲུབ་པ་བརྙེས་པ་བགྲང་གིས་མི་ལང་བ་ཅིག་བྱོན། ཏེ་ད་ང་བཅས་ར་བཀའ་བརྒྱུད་ཀྱི་ནང་ལས་འབད་བ་ཅིན་ད་དགེ་འདུན་ཏེ་ད་ཁྲི་ཚོ་དགུ་ཟེརཝ་ད་ལུ་ད་ཞལ་གྲངས་90000སྦེ་ཏེ་ཚོགས་པའི་ལོ་རྒྱུས་མས། ད་དཔེ་བཞག་པ་ཅིན་ལོག་ཤུལ་ཤུལ་ཡར་སེ་ར་འབྲས་སྤུངས་དགའ་ལྡན་ཟེར་ད་ང་བཅས་ར་སེ་ར་5500། འབྲས་སྤུངས་7700། ཏེ་ད་ག་ཅི་ལོ་དགའ་ལྡན་3300ཟེར་གནམ་མེད་ས་མེད་མང་ཤོས་སྦེ་ཅིག་མས། དེ་ཚུ་ཆ་མཉམ་བསྡོམས་རུང་ཏེ་ད་ང་བཅས་ར་ཁྲི་གཉིས་དེ་ཅིག་མི་ལང་མས་སྨོ་ཤིག། ད་འབྲི་གུང་སྐྱོབ་པ་འཇིག་རྟེན་མགོན་པོ་ཟེར་མི་དེ་ཚུ་བཞུགས་པའི་སྐབས་ལུ་ཏེ་དགེ་འདུན་ཁྲི་ཚོ་དགུ་ཟེརཝ་ད་ལུ་ཏེ་ད་90000དེ་རེ། ད་ཨ་ནི་སྦེ་ཚོགས་ད་འགྲོ་དོན་འཕྲིན་ལས་ག་དེམ་ཅིག་བྱུང་མི་ན་ད་ང་བཅས་ཨ་ནི་གིས་ཤེས་མས་མེན་ན། ད་ཨ་ནི་འབདཝ་ད་ལུ་སློབ་མ་གྲུབ་པ་བརྙེས་པ་བགྲང་གིས་མི་ལང་མི་གི་གཙོ་བོ་ཏེ་རྗེ་སྤྱན་སྔ་བ་ཟེར་མི་འདི་ཁོ་རའི་གི་རྒྱལ་ཚབ་ད་ཨ་ནི་ཨིན་པས་སྨོ་ལགས། རྗེ་སྤྱན་སྔ་བ། རྗེ་སྤྱན་སྔ་བ་གཙོ་བོ་རྗེ་སྤྱན་སྔ་བ་རིན་པོ་ཆེ། དེ་ལས་ང་བཅས་ལུ་དབོན་རིན་པོ་ཆེ། ཏེ་ད་དབོན་རིན་པོ་ཆེ་བསོད་ནམས་གྲགས་པ་ལོ། གཅུང་རིན་པོ་ཆེ་རྡོ་རྗེ་གྲགས་པ་ཟེར་མི་འདི་དབོན་རིན་པོ་ཆེ་ཆེ་ཟེར་མི་འདི་ཨ་ནི་མས། དབོན་རིན་པོ་ཆེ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 ་ཟེརཝ་ད་ལུ་ཁོང་སྦོམ་ཤོས་དང་ཆུང་ཤོས་པོ་ཕོ་རྒནམ་དང་ནུ་གཅུང་སྦེ་ཨིན་མས་པ། ཏེ་དབོན་རིན་པོ་ཆེ་བསོད་ནམས་གྲགས་པ་མས། ཕོ་རྒནམ་མས། གཅུང་རིན་པོ་ཆེ་རྡོ་རྗེ་གྲགས་པ་ཟེར་མི་འདི་ནུ་གཅུང་མས། དེ་ལས་རྒྱལ་བ་རིན་པོ་ཆེ། དེ་ལས་དབོན་ཆོས་འབྱུང་། དེ་ལས་མར་གཉོས་མགར་ཆོས་གསུམ། དེ་ལས་ཨ་ནི་སྦེ་ཏེ་མཁན་ཆེན་གུ་ར་བ་ཟེར་ད་ཨ་ནི་འདི་ཚུ་ད་ང་བཅས་ར་ཏེ་ད་དབོན་ཤེར་འབྱུང་ལ་སོགས་པ་ལེ་ཤ་ཅིག་བྱུང་ཡི་ཟེར་ཨིན་མས། ད་ཨ་ནི་ལས་ད་ང་བཅས་ར་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གི་ད་རྣམ་ཐར་རྒྱས་ཤིང་རྒྱས་པ་འདི་རུང་ཕར་པོ་ཏི་པོ་ཏི་སྦེ་ཡོད་འོང་ལགས། ཏེ་ང་བཅས་ཀྱིས་མཇལ་མ་མཇལ་ཏེ་ད་ལྟོ་ནཱ་ཏེ་ད་སྤྱིར་བཏང་གི་ཏེ་ཡོངས་གྲགས་ལུ་ཨ་ནི་ཅིག་ཨིན་མས། ད་དེ་ལས་ནཱ་ལས་མར་རྗེ་སྤྱན་སྔ་བ་ནི་ཟེར་ད་ཨ་ནི་ག་ཅི་ལོ། རྗེ་སྤྱན་སྔ་བ་ཟེར་མི་འདི་ད་འབྲི་གུང་སྐྱོབ་པ་གི་ནང་ལས་ད་འབྲི་གུང་སྐྱོབ་པ་ཁོ་ར་དགོངས་པ་རྫོགས་པའི་གི་ཏེ་ད་ཤུལ་ཤུལ་ད་ཁོ་གི་རྒྱལ་ཚབ་བཟུམ་ཅིག་ཡར་གདན་ས་འཛིན་མི་ལགས། ད་ཨ་ནི་ག་སྨོ་ཟེར་བ་ཅིན་ཏེ་སྐྱོབ་པ་རིན་པོ་ཆེ་གི་སློབ་མའི་ཐུ་བོ་རྗེ་སྤྱན་སྔ་བ་གྲགས་པ་འབྱུང་གནས་ཟེར་མི་འདི་སྨོ། ད་རྗེ་སྤྱན་སྔ་བ་གྲགས་པ་འབྱུང་གནས་ཟེར་མི་འདི་ཨིན་ཟེར། ད་ཨ་ནི་རྗེ་སྤྱན་སྔ་བ་གྲགས་པ་འབྱུང་གནས་འདི་ཏེ་ད་དྲི་མེད་ཤེལ་དཀར་ནང་ལུ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་སྐྱོབ་པ་རིན་པོ་ཆེའི་སློབ་མའི་ཐུ་བོ་རྗེ་སྤྱན་སྔ་བ་གྲགས་པ་འབྱུང་གནས་ཟེར་མི་འདི་ཏེ་འཁྲུངས་ཡུལ་འདི་འབད་བ་ཅིན་མདོ་སྟོད་སྤྱན་ལུང་གླང་ལྷ་གཟིགས་ཀྱི་རིགས་ཟེར་མི་འདི་ཡར་ལས་མར་ཏེ་ང་བཅས་ར་གླང་ཆེན་དཔལ་གྱི་སེང་གེ་ལོ་ཟེར་ཏེ་སྤྱིར་བཏང་གི་གླང་གི་རིགས་ཏེ་སློབ་དཔོན་པདྨའི་གི་དངོས་སློབ་ཏེ་ཨིན་མས་པ། ཁོང་ཡང་རྗེ་འབངས་25གི་ཏེ་ཁོངས་ལས་མར་ཡོད་མི་མས་ལགས། ད་ཨ་ནི་འབདཝ་ད་གླང་ལྷ་གཟིགས་ཀྱི་རིགས་ཡབ་ཡོན་ཆེན་རྒྱལ་བ་སྐྱབས་ཟེར་མི་འདི་དང་ཡུམ་འགྲོ་མདོ་བཟའ་ཁུ་བྱུག་སྨན་ཟེར་མི་འདི་མས། ཨ་ནི་གཉིས་ཀྱི་སྲས་ལུ་རབ་བྱུང་འབད་བ་ཅིན་གསུམ་པ། གནམ་ལོ་འབད་བ་ཅིན་ཤིང་ལོ། སྤྱི་ལོ་འབད་བ་ཅིན་1175གི་ལོ་ལུ་ཏེ་སྐུ་འཁྲུངས་ཅི་ཟེར་མས་པ། ད་ཨ་ནི་འདུག་སྨོ་ལགས། རྗེ་སྤྱན་སྔ་བ་ནི་ད་སྤྱན་སྔ་བ་ད་ད་ཅི་ཞུ་དོ་བཟུམ་སྦེ་ར་རྗེ་ད་འབྲི་གུང་སྐྱོབ་པ་རིན་པོ་ཆེ་གི་སློབ་མ་ཐམས་ཅད་ཀྱི་ནང་ལས་གཙོ་བོ་ཨིན་མས། ཐུ་བོ་ཟེར་བ་ཅིན་རྗེ་སྤྱན་སྔ་བ་གྲགས་པ་འབྱུང་གནས་ཟེར། སྤྱན་སྔ་བ་ཟེར་མི་འདི་ང་བཅས་འབྲི་གུང་སྐྱོབ་པ་གི་ཕྱག་ཞུ་སྟེ་ཡུན་རིངམོ་སྦེ་ཏེ་ད་ང་བཅས་འབད་བ་ཅིན་ཉེ་གནས་དཔེར་ན་རུང་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་དྲུང་པ་དམ་ཆོས་ཟེར་སླབ་དོ་བཟུམ་སྦེ་ཨིན་མས་པ། སྤྱན་སྔ་བ་དྲུང་པ་ཟེར་མི་འདི་ཚུ་ལྟ་བུ་ན་བུ་སྐུ་མདུན་ལུ་སྡོད་མི་སྤྱན་སྔ་ལུ་བཞུགས་མི་ཨིན་མས། ད་སྤྱན་སྔ་བ་འདི་སློབ་དཔོན་ཆེན་པོ་པདྨའི་གི་དངོས་སློབ་ཏེ་ད་ཨ་མེས་བྱང་ཆུབ་འདྲེ་བཀོལ་དུ་གྲགས་པའི་གི་གདུང་རབས་ཨིན་ཟེར་མས། གླང་ལྷ་གཟིགས་ཏེ་ཡབ་ཡོན་ཆེན་རྒྱལ་བ་སྐྱབས་ཀྱི་སྲས་སུ་སྐུ་བལྟམས་བལྟམསཔ་ཨིན་ཟེར། ད་དགུང་ལོ་13པ་ལུ་དེ་ལས་ཅི་ནས་གཡོག་པོ་ཞེས་བྱ་བ་རབ་ཏུ་བྱུང་ཟེར། ད་ཁོང་དགུང་ལོ་13བཞེས་པའི་གི་སྐབས་ལུ་དེ་ལས་ཅི་ནས་གཡོག་པོ་བྱ་བའི་མཁན་པོ་རྫོང་སྒོ་བ་ཟེར་མི་དེ་ལས་ཏེ་རབ་ཏུ་བྱུང་བྱུངམ་ཨིན་ཟེར་མས་པ། ད་ཨ་ནི་གི་སྐབས་སུ་ལུ་དེ་ལས་ཏེ་མཚན་གྲགས་པ་འབྱུང་གནས་ཟེར་ཏེ་སྤྱན་སྔ་གྲགས་པ་འབྱུང་གནས་ཟེར་ཞུ་དགོ་མི་འདི་ཨ་ནི་མས། མཚན་གྲགས་པ་འབྱུང་གནས་གསོལ། དགུང་ལོ་15པ་ལུ་ཏེ་ཨ་ནཱ་ལས་བྱོག་སྟེ་གི་སྦེ་ཏེ་ཡར་འབྲི་གུང་ལུ་བྱོན་བྱོནམ་ཨིན་མས། འབྲི་གུང་ལུ་བྱོན། དེ་ལས་ཆོས་རྗེ་དང་མཇལ་ཟེར། ཏེ་ད་ཆོས་རྗེ་འབྲི་གུང་པ་ཏེ་འབྲི་གུང་སྐྱོབ་པ་འཇིག་རྟེན་མགོན་པོ་དང་མཇལ། དེ་ལས་དེ་ལུ་ཏེ་ད་མཇལཝ་ད་ལུ་ཏེ་ཆོས་རྗེ་གི་ཕྱག་ཁོ་གི་དབུ་ལུ་བཞག་པ་ཙམ་ཅིག་གིས་ཆོས་ཐམས་ཅད་མཉམ་པ་ཉིད་ཅེས་བྱ་བའི་ཏིང་ངེ་འཛིན་ཐུགས་ལུ་འཁྲུངས་ཡར་སོངམ་ཨིན་ཟེར། ཏེ་ལོ་ངོ་གསུམ་གཟིམ་སྤྱིལ་ཟུར་པ་ཞིག་ཏུ་ཟེར། ད་ལོ་གསུམ་ཟེར་མི་འདི་ཏེ་ད་རྗེ་གི་ཕར་སྐུ་མདུན་མེན་མས། ཁོ་ཕར་གཟིམ་ཁང་གི་ཟུར་ཁ་ལུ་ཏེ་མཚམས་ཁང་ཅིག་ནང་ལུ་སྤྱིལ་པ་ཟུར་པ་ཞིག་ཏུ་ཏེ་དེ་ནང་ལུ་སྒོམ་རྐྱབ་བཞུགས། ཏེ་ལོ་17ལུ་ཏེ་ཡར་ཆོས་རྗེ་འབྲི་གུང་ཡར་དྭགས་པོ་ལུ་བྱོན་མི་གི་སྐབས་ལུ་ཏེ་ཕྱག་ཞུ་སྟེ་གི་སྦེ་ཏེ་གཟིམ་གཡོག་མཛད་མི་སྦེ་ཉེ་གནས་སྦེ་བྱོན་བྱོནམ་ཨིན་མས། ཉེ་གནས་མཛད། ད་ཨ་ནི་ལས་དགུང་ལོ་17ལུ་འགོ་བཙུགས་ཏེ་གི་དེ་མེན་ཏེ་རྗེ་འབྲི་གུང་གི་སྤྱན་སྔ་ལྟ་བུ་ན་བུ་བཞུགས་ནི་འདི་གིས་ཏེ་མཚན་སྤྱན་སྔ་བ་ཟེར་ཏེ་དེ་སྦེ་ཐོབ་ཐོབཔ་ཨིན་ཟེར་ཨིན་མས། ཁོ་རའི་མཚན་ངོ་མ་འདི་ཏེ་གྲགས་པ་འབྱུང་གནས་མས་ཨིན་མས། ད་ཨ་ནི་སྦེ་ཐོབ། ད་དེ་ལས་དགུང་ལོ་18པ་ལུ་ཏེ་ད་བླ་མ་ཞང་སུམ་ཐོག་པ་གིས་མཁན་པོ་ལྷ་བྲིས་སྒང་པ་གི་ལས་སློབ་འབད་དེ་གི་སྦེ་ཏེ་བསྙེན་རྫོགས་ཀྱི་སྡོམ་པ་བཞེས་གསན། དེ་ལས་ཆོས་རྗེ་གི་གདམས་ངག་ཐམས་ཅད་ཚང་བ་གསན་ཟེར། ཏེ་ད་ཆོས་རྗེ་ འབྲི་གུང་པ་ལུ་ཡོད་པའི་གདམས་ངག་ཐམས་ཅད་ད་ཁོ་གིས་ཚང་བ་སེམས་སེམས་ཨིན་ཟེར་མས་པ། ཆོས་རྗེ་ཚོགས་སུ་བྱོན་པའི་ན་བཟའ་བསྣམས་པའི་མི་ལ་ཁྲི་ཐོག་ཏུ་བཏོན་ཟེར། ད་ཆོས་རྗེ་ཚར་གཅིག་འབདཝ་ད་ལུ་ཏེ་ད་ཆོས་རྗེ་འབྲི་གུང་པ་མར་ཚོགས་སུ་བྱོན། དེ་ལས་ཁོ་ཤུལ་ཤུལ་ད་ཏེ་ན་བཟའ་ཏེ་ད་འབག་སྦེ་འགྱོཝ་ད་ལུ་ཏེ་ཕྲང་ཕྲང་མར་ཆོས་རྗེ་འབྲི་གུང་པ་གིས་མར་ལྷོདཔ་ཅིག་དེ་ལས་ཏེ་ག་དེ་སྦེ་འབད་ནུག་ཟེར་བ་ཅིན་ཏེ་ཧེ་མ་ཨ་ནི་སྦེ་འདུག་ལགས། ཏེ་ཡར་ལས་མར་བླ་མ་ཡེ་ཕུག་པ་ཟེར་མི་འདི་ལས་ཁྲིད་ཨ་ཙི་རེ་ཞུ། ཏེ་དགུང་ལོ་15བཞེསཔ་ད་ལུ་ཏེ་བྱོག་སྟེ་གི་སྦེ་ཏེ་འབྲི་གུང་ལུ་བྱོན། ཏེ་ཆོས་རྗེ་ཁྲི་དམར་པོ་ཟེར་མི་ནང་ལུ་བཞུགསཔ་ད་ལུ་ཏེ་ཆོས་རྗེ་འབྲི་གུང་པ་དང་ཐོག་མ་མཇལ་མཇལཝ་ཨིན་ཟེར། ཏེ་ཆོས་རྗེ་གིས་ཏེ་ཁོ་མཐོངམ་ཅིག་ཞལ་འཛུམ་མཛད་དེ་གི་སྦེ་ཏེ་ག་དེ་སྦེ་གསུངས་ཡི་ཟེར་བ་ཅིན་འབྲི་གུང་པ་གིས་བུ་ཚ་འདི་ཀུན་མི་རྩ་གྲུང་ཟེར་བ་ཡང་ཆེ་ཟེར། ཨ་ནི་ཨ་ལུ་འདི་ཚུ་ཏེ་གནམ་མེད་ས་མེད་བློ་རིག་གསལ་ཟེར། མི་རྩ་གྲུང་ཟེར་བ་ཅིན་ཏེ་བསོད་ནམས་ཀྱི་ཚོགས་ཀྱི་བསགས་པ་ཡང་ཆེ་ཟེར། ཏེ་ཁྱོད་ཀྱང་ཟེར་ད་ཁྱོད་ཟེར་ད་ཁོ་ལུ་སྤྱན་སྔ་བ་ལུ་སྒོམ་ཆེན་ཞིག་ཏུ་རྫུ་བ་འོང་ཟེར། ད་མ་སྒོམ་ཆེན་ལེགས་ཤོམ་ཅིག་འོང་ཟེར། ད་ཨ་ནི་སྦེ་ཏེ་ཆོས་རྗེ་གིས་ཨ་ནི་གསུངས་ཏེ་གི་སྦེ་ཕྱག་དབུ་ལུ་བཞག་པ་ཙམ་ཅིག་གིས་ཆོས་ཐམས་ཅད་མཉམ་པ་ཉིད་ཅེས་བྱ་བའི་ཏིང་ངེ་འཛིན་ཏེ་ད་འཁྲུངས་འཁྲུངསམ་ཨིན་ཟེར། ད་ཨ་ནི་ལས་རྗེ་སྤྱན་སྔ་བ་གིས་ཁོ་ར་ལུ་ཆིབས་ལེགས་ཤོམ་ཅིག་ཡོདཔ་མས། ཆིབས་བཟང་པོ་ཡོད་པ་དེ་ཚོགས་སུ་ཏེ་བླ་མ་གིས་ཕྱག་མཇལ་སྦེ་ཕུལཝ་ད་ལུ་བླ་མ་གིས་ཏེ་ད་ཐུགས་མཉེས། དེ་ལས་ལོ་གསུམ་དེ་ཅིག་ཏེ་སྤྱིལ་བུ་ཁོ་རའི་གི་མཚམས་ཁང་ཅིག་ནང་ལུ་སྦེ་ཐུགས་དམ་མཛད། ལོ་18པ་ལུ་ཏེ་ད་བླ་མ་ཞང་གསུང་ཐོག་པ་ལས་ཏེ་བསྙེན་རྫོགས་ཀྱི་སྡོམ་པ་ཞུ། དེ་ལས་ཆོས་རྗེ་གིས་གཟིམ་གཡོག་མཛད་དེ་གི་སྦེ་ཏེ་ཡར་བྱང་ཆོས་རྗེ་ཡར་ག་ཅི་ལོ་སྒམ་པོ་ལུ་བྱོན་མི་གི་སྐབས་མས་སྨོ་ལགས། ཆོས་རྗེ་ཡར་ཆོས་རྗེ་སྤྱན་སྔ་བ་འབྲི་གུང་དུ་འདུས་སྨ་རེ། ད་ང་གིས་ཡར་ད་མར་ཚིག་གོང་དུ་གོང་ཡར་ཕར་ལས་ལྟ་ཡི་ཟེར་ཚུར་མཇལ་མྱོང་མས། ད་ཨ་ནི་འབདཝ་ད་ལུ་ད་ཆོས་རྗེ་གདམས་ངག་ཐམས་ཅད་ཚང་བ་གསན་ཟེར། ད་ང་ཚིག་ཕར་ཚུར་སྦེ་འགྱོཝ་མས་སྨོ། ད་ཆོས་རྗེ་ཡར་དྭགས་པོ་ལུ་བྱོནམ་ད་མས་མ། དེ་ལས་ཏེ་ཁོ་ལོ་17། ཏེ་སྤྱན་སྔ་བ་འདི་དགུང་ལོ་17བཞེས། ཏེ་ཆོས་རྗེ་ཡར་དྭགས་པོ་ལུ་ཏེ་དྭགས་པོ་གི་གདན་འཛིན་སྦེ་བྱོན་བྱོནམ་འོང་ནི་མས་ལགས། ད་ཨ་ནི་སྦེ་བྱོན་མི་གི་སྐབས་ལུ་ཏེ་ཁོ་གིས་ཕྱག་ཞུ་སྟེ་ཉེ་གནས་སྦེ་རྫོགས་ཞིནམ་ལས་འགྱོ་ཞིནམ་ལས་འགོ་བཙུགས་ཏེ་གི་སྦེ་ལོ་17ལས་འགོ་བཙུགས་མི་འདི་གིས་ལྟ་བུ་ན་བུ་རྗེ་གི་སྤྱན་སྔ་ལུ་ཏེ་ཕྱག་ཞུ་སྡོད་ནི་འདི་གིས་ཏེ་ད་མཚན་རྗེ་སྤྱན་སྔ་བ་ཟེར་ཐོབ་མི་འདི་གིས་ད་ཨ་ནི་སྦེ་ཨིན་དོ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཆོས་རྗེ་གིས་གསུངས་པའི་གི་ད་ཆོས་གསུང་ཚད་ཅིག་སྦེ་གི་གཡས་ཁ་ཐུག་ལུ་བཞུགས་ཏེ་གི་སྦེ་ཏེ་ལྟ་བུ་ན་བུ་ཆོས་རྗེ་གིས་ཆོས་མ་གསུངས་མ་ཤེས་གསུང་ཚད་ཅིག་ཏེ་ཁོ་གིས་ཏེ་གསན་དོ་མས་ལགས། ཆོས་རྗེ་གིས་ཆོས་གསུངས་མི་གཡས་སུ་བཞུགས་ཏེ་གི་ཆོས་གསན། ཏེ་ད་ཨ་ནི་གི་ཏེ་ལྟ་བུ་ན་བུ་བླ་མའི་གི་ཕྱག་ཞུ་འབད་ནི་འདི་གིས་ཏེ་གཟིམ་གཡོག་ད་ལཱ་འབད་དགོ་མི་འདི་ཚུ་ཆ་མཉམ་འབད། ཏེ་ཆ་མཉམ་ར་ཏེ་འབད། དེ་ལས་ཏེ་འདི་ཚུ་ལཱ་ཚརཝ་ཅིག་དེ་ལས་ཏེ་ནམ་གུང་ལུ་ཏེ་ཁོ་རའི་གི་ཐུན་འདི་ཚུ་བཏང་མཉམ་པར་བཞག། ཏེ་ཞག་དང་ཞོར་ལས་ཏེ་རུང་ཕར་སློབ་མ་གཞན་འདི་ཚུ་ལུ་སྐྱོར་སྦྱང་འབད། ཏེ་དགུང་ལོ་18ལས་འགོ་བཙུགས་མི་འདི་གིས་དགུང་ལོ་34ཚུན་ཚོད་ནང་འཁོད་ལུ་ཏེ་འབྲལ་བ་མེད་པར་ཏེ་ཆོས་རྗེ་འབྲི་གུང་པའི་གི་ཕྱག་ཞུ་སྟེ་གི་སྦེ་ཏེ་ཕྱག་ཕྱི་མཛད་མཛདཔ་ཨིན་ཟེར། ད་ཁོ་ལོགས་སུ་ད་ང་བཅས་ར་ལོ་གསུམ་ཕྱོགས་གསུམ་འདས་པའི་ལོ་ཟེར་སྒྲུབ་པ་མ་མཛད་དེ་འབད་ས་ཅིག་རུང་ཏེ་ཆོས་རྗེ་ལུ་སངས་རྒྱས་ཀྱི་འདུ་ཤེས་ད་ཆོས་རྗེ་འབྲི་གུང་པ་ལུ་སངས་རྒྱས་ཀྱི་འདུ་ཤེས་ད་སྐད་ཅིག་མ་གཅིག་ར་བྲལ་མ་མྱོང་མས། སངས་རྒྱས་ཨིན་མནོཝ་མ་གཏོགས་ཅིག་མི་ཐ་མལ་པ་ཨིན་ཟེར་མི་གི་བློ་འདི་སྐད་ཅིག་མ་གཅིག་ར་མ་འཆར་ཡི་ཟེར་མས་པ་ཁོ་གི་ལུ། ད་ཨ་ནི་ལས་བརྟེན་ཏེ་དེ་སྦེ་ཨིན་ཏེ་འབད་ས་ཅིག་རུང་ཁོང་སངས་རྒྱས་མས། ག་ནི་ཡང་མ་བཞེས་རུང་བཏུབ་ཟེར་མེན་པར་ཏེ་གསོལཝ་ཚོགས་འདི་ཚུ་ན་བཟའ་འདི་ཚུ་དུས་དང་དུས་སུ་ལུ་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཕྱག་ཕྱི་མཛད་དེ་གི་སྦེ་རྒྱུ་མཚན་དེ་ལས་བརྟེན་ཏེ་གི་སྦེ་རྗེ་སྤྱན་སྔ་བ་འདི་ཐམས་ཅད་ལས་ཏེ་མངོན་དུ་འཕགས་པ་མཆོག་ཏུ་གྱུར་པ་འདི་དེ་ལས་བརྟེན་ཏེ་བྱུང་བྱུངམ་ཨིན་ཟེར། ད་ཨ་ནི་ཁོ་དགུང་ལོ་34ལོན་མི་གི་ཏེ་གནམ་ལོ་འབད་བ་ཅིན་ས་འབྲུག་གི་ལོ་ལུ་ཏེ་ཉིནམ་གཅིག་ཏེ་ད་ལས་ཆོས་རྗེ་གིས་ཏེ་ཁྲི་མཐོན་པོ་ཅིག་བཤམས། ད་ཨ་ནཱ་ཀུན་མཁྱེན་གྱིས་གསུངས་ནུག་པ་སྨོ། ཆོས་རྗེ་ཚོགས་སུ་བྱོན་པའི་ན་བཟའ་བསྣམས་པའི་མི་ལ་ཁྲི་ཐོག་ཏུ་བཏོན་ཟེར། དེ་ལས་ཨ་ནི་སྦེ་ཏེ་ཁྲི་སྦོམ་ཅིག་བཤམས། དེ་ལས་ཏེ་དེ་ལུ་རྗེ་སྤྱན་སྔ་བ་ཁྲི་འདི་གུ་བཀལ་ཏེ་བཞུགས་སུ་བཅུག་ནས། ད་ཨ་ནཱ་ལས་ཏེ་ཆོས་རྗེ་འབྲི་གུང་པ་ཁོ་ར་གིས་ར་ཏེ་སྤྱན་སྔ་བ་ལུ་ཕྱག་འཚལ་ཏེ་ཏེ་ཆོས་རྗེ་ལུ་ཕྱག་འཚལ་ཏེ་ད་ཁ་ཙ་ཕན་ཆད་ཁྱོད་ང་ཡི་གི་སློབ་མ་ཨིན་ཟེར། བུ་ཨིན་སློབ་མ་ཨིན། ད་རིས་ལས་འགོ་བཙུགས་ཏེ་ཁྱོད་ང་ཡི་གི་བླ་མ་ཨིན་ངེ་གི་ཕ་ཨིན་ཟེར་གསུངས་ཏེ་གི་སྦེ་དེ་ལས་ཨ་ནཱ་ལས་སྦེ་ཏེ་ཁྲི་མངའ་གསོལ་སྦེ་ཁོ་རའི་རྒྱལ་ཚབ་སྦེ་དེ་ལས་ཡར་ཕག་མོ་གྲུ་ཡི་གི་གདན་ས་ལུ་དེ་ལས་མར་ལས་ཡར་གདན་ས་འཛིན་མི་སྦེ་བཏང་བཏངམ་ཨིན་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཆོས་རྗེ་ཉིད་ཀྱིས་ཕྱག་ཕུལ་ཏེ་གི་སྦེ་ངས་གདན་ས་བརྒྱ་འགྱུར་སྟོང་འགྱུར་དུ་བཟང་དུ་བཏང་གི་གསུངས་ནས། དེ་ལས་ད་ཡར་ཁོ་རའི་གི་རྩ་བའི་བླ་མ་རྗེ་ཕག་མོ་གྲུ་པའི་གི་གདན་ས་བརྒྱ་འགྱུར་སྟོང་འགྱུར་སྦེ་བཟང་དུ་བཏང་གི་གསུངས་ནས་རྗེ་སྤྱན་སྔ་བ་ཕག་མོ་གྲུ་ལུ་ཏེ་ཡར་བཏང་བཏངམ་ཨིན་ཟེར། ད་ཨ་ནི་ལས་ཕག་མོ་གྲུ་བཏངམ་ད་ལུ་ཏེ་ནཱ་ལས་ཡར་ཆོས་རྗེ་འབྲི་གུང་པ་གིས་ང་བུའི་ཚོགས་པ་འདི་ཙམ་བསྐྱངས་པའི་ཕུད་རྗེ་ཕག་མོ་གྲུ་པ་ལ་ཕུལ་བ་ཡིན་ཟེར། ང་གིས་ད་སློབ་མ་ཁྲི་ཕྲག་ཁྲི་ཕྲག་སྦེ་ཏེ་བསྐྱངས་མི་གི་ནང་ལས་སློབ་མའི་གི་ཕུད་ཏེ་རྗེ་ཕག་མོ་གྲུ་པ་ལུ་ཕུལཝ་ཨིན་ཟེར་གསུངས་ཏེ་གི་སྦེ་དེ་བཞིན་དེའི་རིང་ལ་གདན་ས་ཤིན་ཏུ་དར་རྒྱས་ཆེ་ཡི་ཟེར། དེ་ལས་ཡར་ཏེ་ཕག་གྲུ་ལུ་ཡང་གནམ་མེད་ས་མེད་གདན་ས་དར་རྒྱས་འགྱོ་ཡི་ཟེར་མས། ལོ་26ཟེར་མི་འདི་ཏེ་ཡར་རྗེ་ཕག་མོ་གྲུ་ཡི་གི་གདན་ས་ལུ་བཞུགས་བཞུགསཔ་ཨིན་ཟེར། དེ་ནས་འབྲི་གུང་དུ་དབོན་རིན་པོ་ཆེ་ཞི་བར་གཤེགས་པས་མ་ལེགས་ཟེར། དེ་ལས་ཏེ་མར་འབྲི་གུང་ལུ་ཏེ་ད་ཧེ་མ་མར་དབོན་རིན་པོ་ཆེ་འདི་ཏེ་ད་ཅི་ཡར་གུ་ལས་ཐོན་ཡོདཔ་སྨོ། ཏེ་དབོན་རིན་པོ་འབྲི་གུང་སྐྱོབ་པ་ཁོ་རའི་གི་ཚ་བོ་དབོན་རིན་པོ་ཆེ་ད་འདི་སྨ་རེ། དབོན་རིན་པོ་ཆེ་འདི་དབོན་རིན་པོ་ཆེ་བསོད་ནམས་གྲགས་པ། སྐྱོབ་པ་འཇིག་རྟེན་མགོན་པོ་གི་ཤུལ་ཤུལ་ར་དབོན་རིན་པོ་ཆེ་བསོད་ནམས་གྲགས་པ་ཨིན་མས་པ། ད་ཨ་ནི་སྐྱོབ་པ་འཇིག་རྟེན་མགོན་པོ་དགོངས་པ་རྫོགས། ཏེ་དབོན་རིན་པོ་ཆེ་མར་འབྲི་གུང་གི་གདན་ས་སྐྱོང་བཞུགས་བཞུགས་པ་ར་ཏེ་དབོན་རིན་པོ་ཆེ་བསོད་ནམས་གྲགས་པ་ཡང་ཏེ་དེ་ཁར་སྤྱན་སྔ་འདི་ཡར་ཕག་མོ་གྲུ་གི་གདན་ས་སྐྱོང་སྟེ་གི་བཞུགས་བཞུགསཔ་མས་མ། ཏེ་དབོན་རིན་པོ་ཆེ་བསོད་ནམས་གྲགས་པ་འདི་དེ་ལས་ཏེ་དགོངས་པ་རྫོགས་སྦེ་སྦེ་དེ་ལས་ཏེ་ཡར་ལས་མར་ཏེ་མར་གདུང་མཆོད་དང་དེ་ཚུ་གི་སྐབས་ལུ་བྱོནམ་ད་ལུ་ཏེ་གཅུང་རིན་པོ་ཆེ་འབྲི་གུང་གླིང་པ་ཟེར་མི་འདི་ད་ཨ་ནི་དབོན་རིན་པོ་ཆེ་གི་ནུ་གཅུང་འདི་གཅུང་རིན་པོ་ཆེ་འབྲི་གུང་གླིང་པ་གིས་ཏེ་ད་གསོལཝ་བཏབ་སྟེ་གི་སྦེ་ཏེ་ད་སྤྱན་སྔ་ཏེ་གདན་ས་གསུམ་པ་ཨིན་མས་ལགས། གདན་ས་དང་པོ་འབྲི་གུང་སྐྱོབ་པ་གི་ཤུལ་ཤུལ་དབོན་རིན་པོ་ཆེ། དབོན་རིན་པོ་ཆེ་ཤུལ་ཤུལ་སྤྱན་སྔ་བ། ད་ཨ་ནི་སྤྱན་སྔ་བ་ད་ཨ་ནི་དེ་ལས་ཏེ་འབྲི་གུང་གླིང་པ་འདི་ཚུ་གིས་ཏེ་གསོལཝ་བཏབ་སྟེ་གི་སྦེ་ཏེ་གདན་ས་བཞུགས་དགོ་པའི་གི་ཞུ་བ་ཕུལ་བཞིན་དུ་ཞུ་བ་ཕུལཝ་ད་ལུ་ཏེ་ཁོ་ཞལ་གྱིས་མ་བཞེས་པས་ལགས། ཏེ་ལོག་ཤུལ་ཤུལ་མར་ཐ་མ་སྟག་ལུང་ཐང་པ་དང་བཀའ་གདམས་པ་སོགས་ལ་ཏེ་ལོག་ཤུལ་ཤུལ་ད་ག་ཅི་ཨུ་ཚུགས་རྐྱབ་ད་ཏེ་དེ་འབད་བ་ཅིན་ཏེ་ཕར་སྟག་ལུང་ཐང་པ་དང་བཀའ་གདམས་པ་འདི་ཚུ་དང་གཅིག་ཁར་ང་བཅས་ར་གདན་ས་ནང་ལུ་ཏེ་འཁྲུག་འཁྲུག་ས་སྡོད་དོ་མས་པ། ཨ་ནི་འདི་ཚུ་དང་གཅིག་ཁར་ཏེ་མ་འཇའ་མ་འཐབ་པར་འཇའ་འདྲེ་མི་བྱེད་པའི་གི་ཏེ་ད་ཁ་ཚིག་འདི་ཚུ་བཟོ་སྟེ་གི་སྦེ་དེ་ལས་ཏེ་མར་གདན་ས་དབོན་རིན་པོ་ཆེ་གི་ཤུལ་ཤུལ་འབྲི་གུང་གི་གདན་ས་གསུམ་པ་འདི་ཁོ་གིས་མཛད་མཛདཔ་ཨིན་ཟེར་མས་པ་ལགས། བཟུང་ནས་ལོ་22མཛད་ཟེར། དེར་བཞུགས་པའི་ལོ་བདུན་པ་ལ་ཟེར། ད་དུས་ཚོད་འདི་ཚང་སུ་ཚང་སུ་འགྱོ་དོ་སྨ་རེ། ལོ་ཆུ་ཚོད་གཅིག་ཕྱིས་སོང་ནུག། ད་ཅི་ཡར་ལས་མར་གྱི་ད་ཨ་ནི་ཨ་ཙི་ཙི་སླབ་ནི་མང་ར་མང་ནི་འདི་གིས་འདྲས་ང་བལྟ་བ་ཅིན་ཨིན་མས། ད་གང་ལྟར་ཡང་ད་ག་ལས་ཕར་ཡར་སོ་ཡི། ད་རེས་ཨ་ཙི་ཙི་མང་སུ་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཚེ་ད་ཨ་ནཱ་བཞག་དགོ་པས། ད་ཐ་མ་སྟག་ལུང་པ་དང་བཀའ་གདམས་པ་སོགས་ལ་འཇའ་འདྲེ་མི་བྱེད་པའི་གི་རྩིས་བཟུང་ནས་ད་ལོ་22ཏེ་མར་འབྲི་གུང་དབོན་རིན་པོ་ཆེ་གི་ཤུལ་ཤུལ་ལུ་ཏེ་སྤྱན་སྔ་བ་གིས་གདན་ས་གི་ཏེ་གཙོ་བོ་མཛད་དེ་གི་སྦེ་ལོ་22མཛད་ཅི་ཟེར། ད་ནཱ་ལས་མར་ད་རེས་ཁོ་གིས་འདི་མཇུག་བསྡུ་དགོ་མནོ་སོང་བ་གིས་ཨ་ཙི་ཙི་ད་རུང་ལེ་ཤ་འགྱོ་ནི་ཨིན་མས་ལགས། ད་རེས་མཚམས་ཨ་ནཱ་བཞག་ད་གི་ད་ནངས་པ་མཇུག་བསྡུ་སྦེ་སྦེ། ནངས་པ་འདི་ད་ང་བཅས་ར་དུས་ཆེན་ལྔ་འཛོམས་འབད་ནི་འདི་གིས་ཏེ་ད་མཇུག་ཡང་བསྡུ་མི་ཚུགས། ད་ནཱ་ལས་ཕར་དུས་ཚོད་ཐོབ་ཅི་ལུ་ཏེ་མཇུག་བསྡུ་གེ་ཟེར་ཞུ་དོ་ལགས་སོ་ལགས།